ལྷག་པ་ཏིང་ངེ་འཛིན་གྱི་ཉམས་ལེན་འདི་ལུ་ད་ཞི་གནས་སྒོམ་ནི་ལྷག་མཐོང་སྒོམ་ནི་ཞི་ལྷག་ཟུང་འབྲེལ་དུ་སྒོམ་ནི་ཟེར་གསུམ་ཡོདཔ་སྨོ། ད་ཞི་གནས་སྒོམ་ཐབས་འདི་སྒོམ་ཐབས་རྣམ་པ་དགུའི་སྒོ་ལས་སྦེ་སྒོམ་དགོ་ཟེར་གོང་ལུ་བསྟན་ཚརཝ་སྨོ། དེ་ལས་ལྷག་མཐོང་སྒོམ་ནི་འདི་སྒོམ་ཐབས་རྣམ་པ་བཞིའི་སྒོ་ལས་སྒོམ་དགོ་ཟེར་དེ་གོང་ལུ་བསྟན་ཚར་ཡི། ད་ད་རིས་ནི་ཁ་ལས་ཞི་ལྷག་ཟུང་འབྲེལ་དུ་སྒོམ་པ་ཟེར་ཏེ་ཞི་གནས་དང་ལྷག་མཐོང་ཟུང་འབྲེལ་སྦེ་སྒོམ་པའི་གི་སྒོམ་ཐབས་འདི་ཨིན། ད་ཟུང་འབྲེལ་ཟེརཝ་ད་ལུ་ཟུང་ཟེར་མི་འདི་ཆ་ལུ་གོ་ཡི་ད། གཉིས་ཆོས་གཉིས་ལུ་ཟུང་ཟེར་སླབ་ཨིན། ཆ་ཟེར་སླབ་ཨིན། ད་ཟུང་ཞི་གནས་དང་ལྷག་མཐོང་གཉིས་འདི་ཟུང་ཨིན་ཟེར། འབྲེལ་ཟེརཝ་ད་ལུ་ཞི་གནས་དང་ལྷག་མཐོང་གཉིས་ཆ་ར་ཟུང་འབྲེལ་སྦེ་སྒོམ་ད་ལུ་ཏེ་ཞི་གནས་དང་ལྷག་མཐོང་ཟུང་འབྲེལ་དུ་སྒོམ་པ་ཟེར། འབྲེལ་ཟེར་མི་འདི་ལྡན་པ་ཅིག་ལུ་སླབ་ཨིན། ཟུང་ཟེར་མི་འདི་ཆོས་གཉིས་ཨིན་ད། ཞི་གནས་དང་ལྷག་མཐོང་གཉིས་འདི་ཟུང་། འབྲེལ་ཟེརཝ་ད་དེ་གཉིས་དང་ལྡན་པ་ཟེར་ཞི་གནས་དང་ལྷག་མཐོང་གཉིས་ཆ་ར་ཉམས་ལེན་གཅིག་སྦེ་ཏེ་འབདཝ་ད་ལུ་ཞི་གནས་དང་ལྷག་མཐོང་ཟུང་འབྲེལ་དུ་སྒོམ་པ་ཟེར་སླབ་ཨིན། ད་ཞི་གནས་འདི་ཏེ་ད་ལྷག་མཐོང་ཟུང་འབྲེལ་དུ་སྒོམ་ཟེརཝ་ད་ལུ་ཏེ་དང་པ་ཏེ་གོང་ལུ་ལྷག་མཐོང་སྒོམ་ཐབས་བཞིའི་སྒོ་ལས་འབད་ཞིན་ན་ལྷག་མཐོང་གི་ཉམས་ལེན་འདི་ང་བཅས་རའི་རྒྱུད་ལུ་སྐྱེཝ་སྨོ་ད། ལྷག་མཐོང་གི་ཉམས་ལེན་འདི་རྒྱུད་ལུ་སྐྱེས་ཚར་ཞིནམ་ལས་དེའི་འོག་ལུ་ཏེ་རྣམ་པར་རྟོག་པ་དང་བཅས་པའི་གཟུགས་བརྙན་ལུ་དམིགས་ཞིན་ན་སེམས་དེ་ལུ་རྒྱུན་ཆགས་སྦེ་བཞག། སེམས་དེ་ལུ་བར་མ་ཆད་པར་སྦེ་ཡིད་ལ་བྱེད་དེ་སྦེ་སྒོམ་ད་ལུ་ཏེ་ཞི་གནས་དང་ལྷག་མཐོང་ཟུང་འབྲེལ་དུ་སྒོམ་ཟེར། ལྷག་མཐོང་གི་སྒོམ་ཐབས་བཞི་ལུ་བརྟེན་ཞིན་ན་སྦེ་དེ་གི་ཉམས་རྟོགས་ཅིག་སྐྱེ་ནི་ཡོདཔ། ཨ་ནི་ལྷག་མཐོང་གི་སྒོམ་ཐབས་བཞི་ལུ་བརྟེན་ཏེ་སྦེ་སྐྱེ་བའི་གི་ལྷག་མཐོང་གི་ཉམས་རྟོགས་འདི་གུ་ལུ་སེམས་འདི་གཞན་ཁ་ལུ་ཡེངས་མ་བཅུག་པར་སེམས་འདི་གུ་རྒྱུན་མ་ཆད་པར་སྦེ་བར་མ་ཆད་པར་སྦེ་རྒྱུན་ཆགས་སྦེ་སེམས་འདི་ལུ་གནསཔ་ད་ལུ་ཏེ་ལྷག་མཐོང་གི་ཉམས་ལེན་འདི་གིས་སྦེ་ལྷག་མཐོང་སེམས་འདི་གཞན་ཁ་ལུ་ཡེངས་མ་བཅུག་པར་ལྷག་མཐོང་གི་ཉམས་ལེན་འདིའི་ཐོག་ལུ་སེམས་འདི་རྒྱུན་ཆགས་སྦེ་བར་མ་ཆད་པར་སྦེ་གནསཔ་ད་ལུ་ཞི་གནས་ཟེར། ཏེ་ཨ་ནི་གི་ཞི་གནས་དང་ལྷག་མཐོང་ཟུང་དུ་འབྲེལ་བ་ཟུང་འབྲེལ་སྦེ་སྒོམ་ཟེར་ཏེ་ཨ་ནི་སྦེ་བཞག་སྟེ། ད་ཞི་གནས་དང་ལྷག་མཐོང་ཟེར་མི་འདི་གཉེན་པོ་ཨིན་པས། གཉེན་པོ་ཞི་གནས་དང་ལྷག་མཐོང་སྒོམ་ད་ལུ་སྤང་བྱ་ག་ཅི་སྤང་འགྱོཝ་སྨོ་ཟེརཝ་ད་གོང་ལུ་བཤད་དོ་ཡོད་དོ་བཟུམ་སྦེ་ར་ཞི་གནས་རྣམ་པ་དགུ་ཡི་གི་སྒོམ་འདི་རྫོགས་པའི་སྒང་ལས་དེ་གིས་མཚན་མའི་འཆིང་བ་ལས་གྲོལ་ཡི་ཟེར། དེ་བཟུམ་སྦེ་ལྷག་མཐོང་རྣམ་པ་བཞིའི་སྒོ་ལས་ཏེ་སྒོམ་འདི་སྦེ་ལྷག་མཐོང་རྣམ་པ་བཞིའི་གི་སྒོམ་པ་ཡོངས་སུ་རྫོགས་པའི་སྒང་ལས་གནས་ངན་ལེན་གྱི་འཆིང་བ་ལས་གྲོལཝ་ཨིན་ཟེར། དོན་དུ་ཞི་གནས་དང་ལྷག་མཐོང་འདི་གིས་མཚན་མ་དང་གནས་ངན་ལེན་ཨ་ནི་གཉིས་སྤང་དོ་ཡོད་པས་ད། ཏེ་གནས་ངན་ལེན་ཟེར་མི་འདི་ང་བཅས་ར་ཕྱིན་ཅི་ལོག་གི་བག་ཆགས། ཕྱིན་ཅི་ལོག་གི་རྟོག་པ་སྐྱེ་བའི་གི་རྒྱུ་བག་ཆགས་ཅིག་ཡོདཔ་ཨ་ནི་ལུ་གནས་ངན་ལེན་ཟེར་སླབ་ཨིན། ཨ་ནི་ལྷག་མཐོང་གི་ལྷག་མཐོང་རྣམ་པ་བཞིའི་སྒོམ་ཡོངས་སུ་རྫོགས་པ་ལུ་བརྟེན་ཞིན་ན་འབད་ཞིན་ན་ཏེ་གནས་ངན་ལེན་གྱི་འཆིང་བ་དེ་ལས་གྲོལ་ཚུགསཔ་ཨིན་ཟེར། ད་མཚན་མ་ཟེར་མི་འདི་ཨ་ནི་ཕྱིན་ཅི་ལོག་ལུ་མངོན་ཞེན་གྱི་བློ་འདི་ཏེ་དེ་ལས་མཚན་མ་ཟེར་སླབ་ཨིན། ཨ་ནི་ཕྱིན་ཅི་ལོག་ལུ་མངོན་པར་ཞེན་པའི་གི་བློ་འདི་ཏེ་ཞི་གནས་ཀྱི་ཞི་གནས་དགུ་ཡི་གི་སྒོམ་པ་ཡོངས་སུ་རྫོགས་པའི་སྒང་ལས་ཏེ་མཚན་མའི་གི་འཆིང་བ་ལས་གྲོལཝ་ཨིན་ཟེར། ཏེ་ཞི་གནས་དང་ལྷག་མཐོང་འདི་གིས་མཚན་མ་དང་གནས་ངན་ལེན་གྱི་འཆིང་བ་ལས་གྲོལ་ཚུགསཔ་ཨིན་ད། ལུང་ལས་ག་དེ་སྦེ་བཤད་དེ་ཡོདཔ་སྨོ་ཟེར་ན་ཞི་གནས་དང་ནི་ལྷག་མཐོང་དང་། བསྒོམས་པས་གནས་ངན་ལེན་དང་ནི། མཚན་མ་ཡིས་ནི་འཆིང་བ་ལས། རྣལ་འབྱོར་པ་ནི་གྲོལ་བར་འགྱུར་ཟེར་ཨ་ནི་སྦེ་གསུངས་ཏེ་ཡོད་ཟེར། ད་ཞི་གནས་དང་ལྷག་མཐོང་ཟུང་དུ་འབྲེལ་ཞིན་ན་རྗེས་སུ་མཐུན་པའི་དམིགས་པ་ལུ་སེམས་གཏད་དེ་སྦེ་བདེན་པ་མངོན་པར་རྟོགས་པ་སླབ། ད་ཞི་གནས་དང་ལྷག་མཐོང་ཟུང་དུ་འབྲེལ་ཏེ་སྦེ་ཏེ་རྗེས་སུ་མཐུན་པའི་དམིགས་པ་ལུ་སེམས་གཏད་དགོ་ཟེར། ད་ཨ་ནི་ཞི་གནས་དང་ལྷག་མཐོང་རྗེས་སུ་འབྲེལ་ཞིན་ན་ཞི་གནས་དང་ལྷག་མཐོང་ཟུང་འབྲེལ་གྱི་སྒོ་དེ་སྦེ་རྗེས་སུ་མཐུན་པའི་དམིགས་པ་ལུ་སེམས་གཏདཔ་འདྲཝ་ཅིག་འབད་བ་ཅིན་ཏེ་བདེན་པ་མངོན་པར་ རྟོགས་པ་སླ་བར་འགྱུར་ཟེར། བདེན་པ་མངོན་པར་རྟོགས་པ་ཏེ་འཇམ་ཟེར། ཏེ་གནས་ལུགས་ཀྱི་དོན་སྟོང་ཉིད་འདི་འཇམ་ཏོང་ཏོ་ཨིན་ཟེར། བདེན་བཞི་གི་གནས་ལུགས་ཀྱི་དོན་ཏེ་འཇམ་ཏོང་ཏོ་སྦེ་རྟོགས་ཚུགས་ཟེར་ཨ་ནི་སྦེ་བཤད་དེ་ཡོད། ད་ཞི་གནས་དང་ལྷག་མཐོང་ཟུང་དུ་འབྲེལ་ཏེ་སྦེ་རྗེས་སུ་མཐུན་པའི་དམིགས་པ་ལུ་སེམས་གཏད་ཟེར་མི་འདི་ག་དེ་སྦེ་གོ་ནི་ན་ཟེར་བ་ཅིན། ད་རྗེས་སུ་མཐུན་པའི་དམིགས་པ་ཟེར་མི་འདི་ང་བཅས་ཀྱིས་ངོས་འཛིན་དགོ་པས། ད་ཨ་ནི་རྗེས་སུ་མཐུན་པའི་དམིགས་པ་ཟེར་མི་འདི་ད་ང་བཅས་ར་མི་ལུ་ལ་ལུ་ཅིག་འདོད་ཆགས་གནམ་མེད་ས་མེད་ཤུགས་ཆེ་དྲགས། ཏེ་འདོད་པ་ལུ་གནམ་མེད་ས་མེད་ཆགས་པ་དང་ཞེན་པ་ཤུགས་ཆེ་དྲགས་འབད་ཞིན་ན་འདོད་པ་ཤུགས་ཆེ་དྲགས་འབད་མི་གི་མི་ཡོད། ལ་ལུ་ཅིག་ཞེ་སྡང་ཤུགས་ཆེ་དྲགས་འབད་ཨ་ཙི་ཙི་འབདཝ་ཅིག་དགྲ་སྐྱེ། ཨ་ཙི་ཙི་འབདཝ་ཅིག་ཙིགཔ་ཟ། ཨ་ཙི་ཙི་འབདཝ་ཅིག་ཏེ་དེ་ལས་དབུགས་སྐམ་སྦེ་སྦེ་ཏེ་ཨ་ནི་སྦེ་ཞེ་སྡང་ཤུགས་ཆེ་དྲགས་སྦེ་ཡོད་མི། ལ་ལུ་ཅིག་གཏི་མུག་ཏེ་རྨོངས་པ་ཨ་ནི་ཤུགས་ཆེ་དྲགས་སྦེ་ཡོད་མི། ལ་ལུ་ཅིག་ཏེ་ང་རྒྱལ་གནམ་མེད་ས་མེད་ང་རྒྱལ་མཐོ་དྲགས་སྦེ་ཏེ་ང་རྒྱལ་ཤུགས་ཆེ་དྲགས་ཡོད་མི། ལ་ལུ་ཅིག་རྣམ་རྟོག་མང་དྲགས་གནམ་མེད་ས་མེད་རྣམ་རྟོག་ཟ་རྣམ་རྟོག་མང་དྲགས་སྦེ་འབད་མི། ཏེ་ཨ་ནི་ང་བཅས་ར་གི་སེམས་འདི་ལུ་ཏེ་ད་མ་འདྲཝ་མ་འདྲཝ་ཏེ་ད་ཨ་ནི་སྦེ་ཏེ་འདོད་ཆགས་ཤུགས་ཆེ་མི། ཞེ་སྡང་ཤུགས་ཆེ་མི། ང་རྒྱལ་ཤུགས་ཆེ་མི། གཏི་མུག་ཤུགས་ཆེ་མི། རྣམ་རྟོག་ཤུགས་ཆེ་མི་ཨ་ནི་བཟུམ་སྦེ་ཡོད་ཟེར། ད་ཨ་ནི་ཚུ་ཏེ་དེ་དང་རྗེས་སུ་མཐུན་པའི་གི་གཉེན་པོ་བསྟེན་དགོ་པའི་གི་དོན་དག་ཨིན་ད། ཞི་གནས་དང་ལྷག་མཐོང་ཟུང་དུ་འབྲེལ་ཞིན་ན་ད་རྗེས་སུ་མཐུན་པའི་དམིགས་པ་ལུ་སེམས་ཉེ་བར་གཏོད་ཟེར་མི་འདི་ཨ་ནི་རྗེས་སུ་མཐུན་པའི་དམིགས་པ་ཟེར་མི་འདི་ད་འདོད་ཆགས་ཤུགས་ཆེ་མི་ཅིག་ཨིན་པ་ཅིན་དེ་དང་རྗེས་སུ་མཐུན་པ་ཟེར་དེ་དང་ཅོག་འཐདཔ་དེ་དང་ཏེ་དེ་ལས་མཐུན་འབྲེལ་ཡོད། ད་ཨ་ནི་འདོད་ཆགས་ཤུགས་ཆེ་མི་ཅིག་ཨིན་པ་ཅིན་ཏེ་ཞི་གནས་དང་ལྷག་མཐོང་འདི་དེ་དང་རྗེས་སུ་མཐུན་པའི་གི་དམིགས་པ་ཏེ་ག་ཅི་སྒོམ་དགོཔ་སྨོ་ཟེར་བ་ཅིན་ཞི་གནས་དང་ལྷག་མཐོང་འདི་གིས་འདོད་ཆགས་ཤུགས་ཆེ་མི་འདི་ལུ་དེ་དང་རྗེས་སུ་མཐུན་པའི་དམིགས་པ་མི་སྡུག་པ་སྒོམ་དགོ་ཟེར། ད་མི་སྡུག་པ་སྒོམ་ཟེར་མི་འདི་དཔེ་ཅིག་བཞག་པ་ཅིན་ང་བཅས་ར་ཏེ་ད་གདོང་མཛེས་ཤིང་ཡིད་དུ་འོང་བ་འཇའ་རིསམོ་ཅིག་གུ་ཆགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཞི་གནས་དང་ལྷག་མཐོང་འདི་གིས་ཏེ་ཨ་ནི་གུ་དམིགས་ཞིན་ན་ད་དེ་མི་སྡུག་པ་སྦེ་སྒོམ་དགོ་པས། ད་ག་དེ་སྦེ་སྒོམ་སྨོ་ཟེར་བ་ཅིན་དང་པ་ར་གདོང་འཇའ་རིསམོ་འདི་ང་བཅས་ར་གི་སེམས་ཁ་ལུ་ཁྲ་ལམ་དང་ཤར་བཅུག། དེ་ལས་ཤར་ཞིན་ན་ཏེ་ཞི་གནས་དང་ལྷག་མཐོང་འདི་གིས་དེ་གུ་སེམས་གཏད་དེ་སྦེ་ཏེ་ཞི་གནས་འདི་གིས་དེ་གུ་སེམས་གཏད་བཞག། གདོང་འཇའ་རིསམོ་འདི་གུ་སེམས་དམིགས་པ་འདི་གུ་རྩེ་གཅིག་སྦེ་གཏད་བཞག། དེ་ལས་ལྷག་མཐོང་འདི་གིས་དེ་མི་སྡུག་པ་བཟོ་ཞིན་ན་སྦེ་སྒོམ་ནི་ད། ག་དེ་སྦེ་མི་སྡུག་པ་བཟོ་ཞིན་ན་སྒོམ་སྨོ་ཟེར་བ་ཅིན་དང་པ་ར་གདོང་འཇའ་རིསམོ་འདི་གི་དཔྱལ་བ་སྦུག་ཕྲང་ར་ཏེ་ང་བཅས་ར་སྲིན་ཐོད་བཟུམ་སྦེ་སྤོ་རོ་ཅིག་སྐྱེས། དེ་ལས་སྤོ་རོ་འདི་ཕར་རྒྱས་ཞིན་ན་གདོང་ག་ར་སྤོ་རོ་གིས་སྦེ་ཁྱབ་སོང་། དེ་ལས་སྤོ་རོ་འདི་ནང་ན་ལུ་རྣག་དང་ཁྲག་སྐྱེས། ཏེ་དེ་ལས་རྣག་དང་ཁྲག་བསགས། ཏེ་རྣག་དང་ཁྲག་བསགས་ཞིན་ན་དེ་ལས་དེ་གིས་སྦེ་ཏེ་དེ་ལས་བམ་འདི་སྦེ་ཏེ་དེ་ལས་རྣག་འབག་འབག་སོང་། དེ་ལས་དེ་རྣག་ཁྲག་འདི་ཚུ་ཁ་འབད་ཞིན་ན་གདོང་ག་ར་རྨ་ཐོན། དེ་ལས་ཡུདཔ་ཅིག་ཁ་ལས་ཤ་འདི་ཚུ་ཡང་ཕར་ལྷ་པ་འདི་ཚུ་ཕར་ག་ར་ཏེ་དེ་ལས་རྣག་དང་ཁྲག་གིས་སྦེ་ཏེ་ལྷ་པ་འདི་གཟུགས་འདི་ཕར་རུ་ཏོ་གུ་བཀལ་སྦེ་སྦེ་ཏེ་ཨ་ནི་བཟུམ་སྦེ་མི་སྡུག་པ་ཨ་ནི། ད་འདོད་ཆགས་ཤུགས་ཆེ་མི་ཚུ་གི་དོན་དག་ལས་ད་ཨ་ནི་འདོད་ཆགས་ཀྱི་ཤུགས་ཚད་འདི་མར་ཕབ་ནི་གི་དོན་ལུ་ཏེ་རང་གི་ག་ཆགས་པའི་གི་ཡུལ་འདི་ཏེ་ཞི་གནས་འདི་གིས་དེ་གུ་དམིགས་པ་རྩེ་གཅིག་ཅིག་སྦེ་བསྐྱེད། ལྷག་མཐོང་འདི་གིས་དེ་ལས་དེ་མི་སྡུག་པ་བཟོ་ཞིན་ན་སྦེ་སྒོམ་སྦེ་སྦེ་ཨ་ནི་སྦེ་ཞི་གནས་དང་ལྷག་མཐོང་འདི་གིས་ཏེ་འདོད་ཆགས་ཤུགས་ཆེ་མི་ལུ་འདོད་ཆགས་དང་རྗེས་སུ་མཐུན་པའི་གི་དམིགས་པ་ལུ་སེམས་ཉེ་བར་གཏོད་དེ་སྦེ་ཏེ་མི་སྡུག་པ་ཨ་ནི་སྦེ་སྒོམ་དགོ་ཟེར། དེ་བཟུམ་སྦེ་ད་ཞེ་སྡང་ཤུགས་ཆེ་མི་ཨ་ཙི་ཙི་འབདཝ་ཅིག་དགྲ་སྐྱེ་ཙིགཔ་ཟ་དབུགས་སྐམ་ཁྲག་ལུ་ལོང་སྦེ་སྦེ་ཨ་ནི་བཟུམ་མའི་གི་ཞེ་སྡང་ཤུགས་ཆེ་མི་ཅིག་ཡོད་པ་ཅིན་ཏེ་ཞི་གནས་དང་ལྷག་མཐོང་འདི་གིས་ཏེ་ད་ཞེ་སྡང་གི་གཉེན་པོ་འབད་ཞིན་ན་བྱམས་པ་སྒོམ་དགོ་པས། ཏེ་བྱམས་པ་ག་དེ་སྦེ་སྒོམ་ནི་ཟེར་བ་ཅིན་ཏེ་དང་པ་ར་ཏེ་དགྲ་སྐྱེ་ཙིགཔ་ཟ་དབུགས་སྐམ་ཚུ་འདི་ཕ་རོལ་པོ་གཞན་ཅིག་ལུ་ཏེ་དེ་ལས་ཙིགཔ་ཟ་དགོ་པ་ཏེ་ཨིན་མས་གོ། ད་ཨ་ནི་ཕ་རོལ་པོ་གི་ང་བཅས་ཀྱིས་ཙིགཔ་ཟ་ས་གི་ཡུལ་འདི་ཏེ་ལུ་བྱམས་པ་སྒོམ་དགོ་པས། ཏེ་བྱམས་པ་སྒོམ་ཟེར་སླབ་ན་བྱམས་པ་འདི་ག་དེ་སྦེ་སྒོམ་ནི་ཟེར་བ་ཅིན་སེམས་ཅན་ཐམས་ཅད་ཕ་མ་ཨིན་པ་ངོ་འཕྲོད་དགོ། དང་པ་ར་སེམས་ཅན་ཕ་མ་ཨིན་པ་ག་དེ་སྦེ་ངོ་འཕྲོད་ནི་ཟེར་བ་ཅིན་ཏེ་ ངེ་གི་སྐྱེ་བོ་འདི་ད་རེས་རྐྱངམ་གཅིག་འདི་མེན་ཟེར། ང་འཁོར་བ་ནང་ལུ་གྱངས་ཁ་མ་ཆོདཔ་ཅིག་སྐྱེ་བོ་ལེན་ཚར་ཡི་ཟེར། ང་འཁོར་བ་ནང་སྐྱེ་བོ་ལེན་མི་སྐབས་སུ་ལུ་ངེ་གི་ལུས་རྟེན་བྱིན་མི་གི་ཨའི་འདི་གྱངས་ཁ་རྐྱབ་དགོཔ་འདྲཝ་ཅིག་འབད་བ་ཅིན་འཇིག་རྟེན་གྱི་ཁམས་འདི་ག་ར་དག་པ་འགྱོ་རིགཔ་འདྲིས་སྦེ་འབད་ཞིན་ན་ངེ་གི་ཨའི་གི་གྱངས་ཁ་རྐྱབ་པ་ཅིན་ཨའི་གི་གྱངས་ཁ་མ་རྫོགསཔ་ལས་འཇིག་རྟེན་གྱི་ཁམས་ནང་གི་ས་འདི་ཚུ་ག་ར་རྫོགས་ཡར་འོང་ཟེར་དེ་སྦེ་སླབ་ནི་འདུག་ཟེར། ད་ཨ་ནི་སྦེ་འབདཝ་ད་སེམས་ཅན་ག་ར་ངེ་གི་ཕམ་འབད་ས་འདུག། སེམས་ཅན་ག་ར་ངེ་གི་ལུས་རྟེན་བྱིན་མི་གི་ཕམ་ཨིན་མས་ཟེར། ད་ཨ་ནི་སྦེ་སེམས་ཅན་ཐམས་ཅད་ཕམ་ཨིནམ་ངོ་འཕྲོད་དགོ། འཕྲོད་ཞིན་ན་ཏེ་ད་རེས་ཀྱི་ང་བཅས་ཀྱི་དྲིན་ཅན་གྱི་ཕམ་འདི་ང་བཅས་ཀྱི་དོན་ལུ་བཀའ་དྲིན་ཆེ་དྲགས་ག་དེ་ཅིག་མས། ང་བཅས་ཀྱི་དོན་ལུ་ཁོང་གིས་ཚ་གྱང་ག་དེ་ཅིག་ལངམ་མས། ང་བཅས་ཀྱི་དོན་དག་ལུ་ཁོང་གིས་ཏེ་ག་དེ་ཚུན་ཚོད་ཀྱི་དཀའཝ་སྤྱདཔ་མས། ཨ་ནི་བཟུམ་ཅིག་སེམས་ཅན་ག་ར་གིས་ང་བཅས་ལུ་བཀའ་དྲིན་ཨ་ནི་བཟུམ་ཅིག་བྱིན་ས་ནུག་ཟེར་ཏེ་ཕམ་འདི་གི་དྲིན་དྲན་དགོ་པས། ད་མ་ར་སེམས་ཅན་ཐམས་ཅད་ཕམ་ཨིནམ་ངོ་འཕྲོད། དེ་གི་ཤུལ་ལས་ཏེ་དེ་ལས་བཀའ་དྲིན་དྲན། ཨ་ནི་ཕམ་ཨིནམ་ངོ་འཕྲོད་བཀའ་དྲིན་དྲན་ཚར་བ་ཅིན་ད་སེམས་ཅན་ག་ར་ང་བཅས་ར་གི་ཕམ་ཨིན་ཟེར། ཕམ་མེན་མི་ཅིག་ཨིན་ཟེར་སྒོམ་མེན་པར་ཕམ་སྦོམ་པ་ཨིན་ཟེར་ང་བཅས་ཀྱིས་ཨ་ནི་སྦེ་ཧ་གོ་ཡར་སོང་པ་ཅིན་ཏེ་རང་གི་ཕམ་འདི་ལུ་དགྲ་མི་སྐྱེ། རང་གི་ཕམ་འདི་ལུ་ཙིགཔ་མི་ཟ། ཏེ་ཁྲ་ལུ་ཅིག་འོང་ཙིགཔ་ཅིག་ཟ་འོངམ་ཅིག་འབད་དེ་ང་ལུ་བཀའ་དྲིན་ཅན་གྱི་ཕམ་ཨིན་ཟེར་ཨ་ནི་བཟུམ་སྦེ་ཏེ་དེ་ལས་བསམ་བློ་ཨ་ནི་བཟུམ་ཅིག་འཁོར་ཏེ་སྦེ་ཐོན་ནུག། དེ་ལས་དེ་གིས་སྦེ་ཞེ་སྡང་འདི་མི་སྐྱེ། དེ་མ་ཚད་ཕམ་ག་ར་དགོ་ནི་ག་ཅི་དགོ་ནི་མས། སྡུག་བསྔལ་འདི་མི་དགོ། བདེ་བ་འདི་དགོ་ནི་ཨིན་ཟེར། ཏེ་རང་དང་ཅོག་ར་འཐདཔ་སྦེ་ཁོང་ཡང་སྡུག་བསྔལ་མི་དགོ་པས་བདེ་བ་དགོ་ནི་ཨིན་པས་ཟེར་ཧ་གོ་ཞིན་ན་ད་ད་ལྟོ་ཚུན་ཚོད་ང་གིས་བསམ་པ་ཕྱིན་ཅི་ལོག་ཏུ་སོང་སྟེ་སྦེ་ཏེ་འཛོལ་སོ་ནུག། ད་སེམས་ཅན་ག་ར་ངེ་གི་ཕམ་ཨིན་མས། ཕམ་ག་ར་དྲིན་ཅན་ཨིན་པས། དྲིན་ཅན་གྱི་ཕམ་འདི་ཚུ་སྡུག་བསྔལ་མི་དགོ་པས་བདེ་བ་དགོ་ནི་ཨིན་པས། ད་ང་གིས་ད་འབདན་ནཱ་ལས་ཕར་དེ་ཕྱིན་ཆད་ད་ཁོང་ཆ་ཁྱབ་ལུ་ཏེ་བདེ་བ་ག་དེམ་ཅིག་བྱིན་ཚུགས་ཚུགསཔ་ཅིག་ཕན་ག་དེམ་ཅིག་བཏགས་ཚུགས་ཚུགསཔ་ཅིག་ཟེར་ཨ་ནི་སྦེ་སྒོམ་ད་ལུ་ཏེ་བྱམས་པ་སྒོམ་ཟེར་སླབ། ཏེ་ཨ་ནི་གིས་དེ་ལས་ང་བཅས་ར་ཞེ་སྡང་དགྲ་སྐྱེ་ནི་ཙིགཔ་ཟ་ནི་འདི་ཚུ་རིམ་པ་བཞིན་དུ་མར་ཕབ་སྟེ་སྦེ་ཏེ་བཏང་ཚུགས་པས། དེ་འབད་ནི་འདི་གིས་ཞེ་སྡང་བཅོས་མིན་ཅིག་ཨིན་པ་ཅིན་ཞེ་སྡང་ཤུགས་ཆེ་དྲགས་ཅིག་ཨིན་པ་ཅིན་དེ་དང་རྗེས་སུ་མཐུན་པའི་གི་དམིགས་པ་བྱམས་པ་སྒོམ་དགོ་ཟེར་ཨ་ནི་སྦེ་བསྟན་ནུག། ད་གཏི་མུག་མི་ཤེས་པ་རྨོངས་པ་ཤུགས་ཆེ་དྲགས་ཅིག་ཡོད་དེ་སྦེ་ང་བཅས་ར་རིག་པ་རྟུལ་དྲགས་ཏེ་ག་ནི་ཡང་མི་ཤེས་པའི་གི་རྨོངས་པ་ཅིག་ཨིན་པ་ཅིན་ཨ་ནི་གི་དོན་ལུ་རྟེན་འབྲེལ་སྒོམ་དགོ་ཟེར། ཏེ་ཆོས་ཐམས་ཅད་སྐྱེ་ནི་སྡིག་པ་ཙམ་ཟེར་ཆོས་ཐམས་ཅད་རྟེན་འབྲེལ་ཨིན་པ་གི་རྣམ་གཞག་འདི་སྒོམ་དགོ། ད་རྟེན་འབྲེལ་གྱི་རྣམ་གཞག་འདི། ད་དེ་གི་དོན་དག་ལས་ཏེ་དང་པ་ར་ཐོས་པ་འབད་དགོ། དེ་ལས་བསམ་པ་འབད་དགོ། དེ་ལས་སྒོམ་པ་འབད་ཨ་ནི་འབད་བ་ཅིན་ཏེ་དེ་ལས་གཏི་མུག་མི་ཤེས་པ་རྨོངས་པ་འདི་རིམ་པ་བཞིན་དུ་ཏེ་དེ་ལས་ཕར་སྤང་སྟེ་སྦེ་ཏེ་ཤེསཔ་འགྱོ་ནི་ཡོད་པས། ཏེ་ཨ་ནི་གཏི་མུག་སྐྱེས་པ་ཅིག་ཨིན་པ་ཅིན་དེ་དང་རྗེས་སུ་མཐུན་པ་ཏེ་དེ་ལས་རྟེན་འབྲེལ་སྒོམ་དགོ་ཟེར། ད་དེ་ལས་ང་རྒྱལ་སྐྱེས་པ་ཅིག་མི་འདི་གནམ་མེད་ས་མེད་ང་རྒྱལ་ཤུགས་ཆེ་དྲགས་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་ང་རྒྱལ་གྱི་ད་རྗེས་སུ་མཐུན་པའི་གི་གཉེན་པོ་འདི་ག་ཅི་སྒོམ་དགོཔ་སྨོ་ཟེར་བ་ཅིན་ཁམས་ཀྱི་རབ་དབྱེ་སྒོམ་དགོ་ཟེར། ཁམས་ཀྱི་རབ་དབྱེ་ལུ་སེམས་ཉེ་བར་གཏོད་དེ་སྦེ་སྒོམ་དགོ་ཟེར། ད་ང་བཅས་ར་ང་རྒྱལ་ཤུགས་ཆེ་དྲགས་ང་ར་ར་ཨིན་ཟེར། ང་བཟུམ་མའི་ཡོན་ཏན་ཡོད་མི་ག་ཡང་མེད་ཟེར། ང་ར་ར་མཐོ་ཟེར་གནམ་མེད་ས་མེད་ང་རྒྱལ་ཤུགས་ཆེ་དྲགས་ཅིག་ཡོདཔ་དེ། ཏེ་ང་བཟུམ་མའི་མཁས་པ་ག་ཡང་མེད་ཟེར་མི་གི་ཨ་ནི་བཟུམ་མའི་གི་ང་རྒྱལ་ཅིག་ཡོད་པ་ཅིན་ང་རྒྱལ་དེ་དང་རྗེས་སུ་མཐུན་པའི་གི་གཉེན་པོ་དེ་ཏེ་ཁམས་ཀྱི་རབ་དབྱེ་ལུ་སེམས་གཏོད་དེ་སྦེ་སྒོམ་དགོ་པས། ཏེ་ཁམས་ཀྱི་རབ་དབྱེ་ལུ་སེམས་གཏོད་དེ་སྦེ་སྒོམ་པའི་སྒང་ལས་ཤེས་བྱའི་གི་ཆོས་ཏེ་གྱངས་ཁ་མ་ཆོདཔ་སྦེ་ཡོད་པའི་སྒང་ལས་ཝའི་ང་གིས་ཤེས་མི་འདི་ཆུང་ཀུ་ཅིག་ཨིན་པས་སྨ་རེ། ཏེ་ང་གིས་ཤེས་མ་ཚུགས་པས་ང་གིས་མི་ཤེས་པས་ཟེར་ཡི་གི་ཏེ་ཨ་ནི་བཟུམ་མའི་གི་ཏེ་བློ་ཅིག་ཁུག་འོང་མི་སྒང་ལས་ང་ར་ཡོན་ཏན་སྦོམ་མས། ང་བཟུམ་མའི་གི་མཁས་པ་ག་ཡང་མེད་མནོ་མི་གི་ཏེ་ང་རྒྱལ་འདི་མར་བབས་ཏེ་སྦེ་འགྱོ་ནི་ཡོད་པས། དེ་འབད་ནི་འདི་གིས་ང་རྒྱལ་ཤུགས་ཆེ་དྲགས་ཅིག་ཨིན་པ་ཅིན་ཁམས་ཀྱི་རབ་དབྱེ་ལུ་སེམས་གཏོད་དེ་སྦེ་ཏེ་ཁམས་ཀྱི་རབ་དབྱེ་སྒོམ་དགོ་ཟེར། ད་མི་ལ་ལུ་ཅིག་ཏེ་རྣམ་རྟོག་གནམ་མེད་ས་མེད་ཆེ་དྲགས་ཅིག་ཡོད་པས། ད་རྣམ་རྟོག་མང་དྲགས་ཅིག། ད་ཨ་ནི་རྣམ་རྟོག་མང་དྲགས་རྣམ་རྟོག་གནམ་མེད་ས་མེད་ཤུགས་ཆེ་དྲགས་ཅིག་ཡོད་པ་ཅིན་ད་ཨ་ནི་རྣམ་པར་རྟོག་པ་སྤྱོད་པ་ཅིག་ཨིན་པ་ཅིན་དེ་དང་རྗེས་སུ་མཐུན་པ་ཏེ་ཞི་གནས་དང་ལྷག་མཐོང་འདི་གིས་ག་ཅི་སྒོམ་དགོཔ་སྨོ་ཟེར་བ་ཅིན་དབུགས་འབྱུང་རྔུབ་སྒོམ་དགོ་ཟེར། ད་དབུགས་འབྱུང་རྔུབ་ཟེར་མི་འདི་ང་བཅས་ར་གི་ནང་ན་གི་བུང་ཏེ་དེ་ལས་ཕྱི་ཁར་བཏང་སྦེ་ཏེ་ཨ་ནི་ལུ་དབུགས་ཏེ་དེ་ལས་དབྱུང་ཟེར་སླབ་ཨིན། དེ་ལས་དབུགས་རྔུབ་ཟེར་མི་འདི་ ཕྱི་ཁ་ལས་རླུང་འདི་ནང་ན་ཐིམ་མི་འདི་ལུ་དབུགས་ནང་ན་རྔུབ་ཟེར་སླབ་ཨིན། ད་ཨ་ནི་ང་བཅས་རྣམ་རྟོག་མ་དྲག་སྦེ་ཞིནམ་ལས་རྣམ་རྟོག་གནམ་མེད་ས་མེད་རྣམ་རྟོག་ཤར་ཏེ་སྦེ་རྣམ་རྟོག་སྐྱེ་འོང་པ་ཅིན་ད་ཨ་ནི་རྣམ་རྟོག་མ་སྐྱེ་ནི་གི་ཐབས་འབད་ཞིནམ་ལས་ང་བཅས་ར་གི་སེམས་ཞི་གནས་འདི་གིས་ཏེ་དེ་ལས་རླུང་འདི་གུ་ཏེ་སེམས་འདི་རླུང་འདི་གུ་བསྐྱེད་དེ་སྦེ་བཞག། ལྷག་མཐོང་འདི་གིས་རླུང་འདི་ཕྱི་ཁར་བཏང་མི་གི་སྐབས་སུ་ལུ་ང་བཅས་ར་གི་སེམས་འདི་རླུང་འདི་དང་གཅིག་ཁར་སྦེ་ཕྱི་ཁ་ལུ། རླུང་འདི་ཕྱི་ཁ་ལས་སྦེ་ནང་ན་རྔུབ་པའི་གི་སྐབས་སུ་ལུ་ཏེ་ང་བཅས་ར་གི་སེམས་འདི་རླུང་འདི་དང་གཅིག་ཁར་སྦེ་ཞིནམ་ལས་ཏེ་ནང་ན་ལུ་ཏེ་ནང་ན་ལུ་བཞག་སྦེ་སྦེ་ཏེ་ཨ་ནི་རླུང་གི་འགྲོ་འགྲུལ་དང་གཅིག་ཁར་སྦེ་ཞིནམ་ལས་རླུང་གི་ཏེ་འབྱུང་རྔུབ་དང་གཅིག་ཁར་སྦེ་ཞིནམ་ལས་ང་བཅས་རའི་སེམས་འདི་ཨ་ནི་གུ་བསྐྱེད་དེ་སྦེ་བཞག་སྟེ་སྦེ་ཏེ་ཉམས་ལེན་འབད་འགྱོ་འགྱོ་ཅིག་འབད་བ་ཅིན་ཏེ་ཨ་ནི་གིས་རྣམ་རྟོག་ཏེ་སྐྱེ་ནི་མར་ཕབ་རྐྱབ་ཚུགས་ཟེར། ཏེ་རྣམ་རྟོག་ལེ་ཤ་སྐྱེ་ནི་འདི་མར་ཕབ་རྐྱབ་སྟེ་སྦེ་སེམས་དབུགས་འབྱུང་རྔུབ་གུ་བསྐྱེད་དེ་སྦེ་ཏེ་ཨ་ནི་སྦེ་སྒོམ་ནི་ཡོད་པས། ཏེ་ཨ་ནི་རྣམ་རྟོག་སྐྱེ་བ་ཅིན་ཨིན་པ་ཅིན་དེ་དང་རྗེས་སུ་མཐུན་པ་ཏེ་དབུགས་འབྱུང་རྔུབ་ལུ་སེམས་ཉེ་བར་གཏད་དེ་སྦེ་ཏེ་ཨ་ནི་སྦེ་སྒོམ་དགོ་ཟེར། ཏེ་ཨ་ནི་ད་རྗེས་སུ་མཐུན་པའི་དམིགས་པ་ལུ་སེམས་ཉེ་བར་གཏད་དེ་སྒོམ་ཟེར་མི་འདི་ཨ་ནི་ཨིན། ད་རྗེས་སུ་མཐུན་པའི་དམིགས་པ་ལུ་སེམས་ཉེ་བར་གཏད་ཟེར། ཏེ་འདོད་ཆགས་ཤུགས་ཆེ་མི་ཅིག་འབད་བ་ཅིན་ཏེ་མི་སྡུག་པ་ལུ་སེམས་ཉེ་བར་གཏད། ཞེ་སྡང་ཤུགས་ཆེ་མི་ཅིག་འབད་བ་ཅིན་བྱམས་པ་ལུ་སེམས་ཉེ་བར་གཏད། གཏི་མུག་ཤུགས་ཆེ་མི་ཅིག་ཨིན་པ་ཅིན་རྟེན་ཅིང་འབྲེལ་འབྱུང་ལུ་སེམས་ཉེ་བར་གཏད། ང་རྒྱལ་ཤུགས་ཆེ་མི་ཅིག་ཨིན་པ་ཅིན་ཁམས་ཀྱི་རབ་དབྱེ་ལུ་སེམས་ཉེ་བར་གཏད་དེ་སྒོམ། དེ་ལས་རྣམ་རྟོག་ཤུགས་ཆེ་མི་ཅིག་ཨིན་པ་ཅིན་དབུགས་འབྱུང་རྔུབ་ལུ་སེམས་བཞག་སྟེ་སྦེ་ཏེ་ཨ་ནི་གུ་སེམས་ཉེ་བར་གཏད་དེ་སྦེ་སྒོམ་སྦེ་སྦེ་ཏེ་ཨ་ནི་སྦེ་སྒོམ་པ་ཅིན་རྗེས་སུ་མཐུན་པའི་དམིགས་པ་ལུ་སེམས་ཉེ་བར་གཏད་དེ་སྒོམ་པ་ཟེར། དོ་རུང་རྗེས་སུ་མཐུན་པའི་གི་དམིགས་པ། ད་འདོད་པ་ལས་འདོད་ཆགས་བྲལ་བར་འདོད་མི་ཅིག་ཨིན་པ་ཅིན་ཏེ་འདོད་པའི་གི་ཆོས་འདི་ག་ར་སྐྱོན་སྦེ་མནོ་བསམ་བཏང་། ཁམས་གོང་མ་གཟུགས་ཀྱི་ཆོས་འདི་ཡོན་ཏན་སྦེ་ཡིད་ལ་བྱེད་དགོ་ཟེར། དེ་བཟུམ་སྦེ་ཁམས་གོང་མ་གཟུགས་ལས་འདོད་ཆགས་དང་བྲལ་བར་འདོད་པ་ཅིག་ཨིན་པ་ཅིན་གཟུགས་ཀྱི་ཆོས་འདི་ག་ར་སྐྱོན་སྦེ་མནོ་བསམ་བཏང་། གཟུགས་ཁམས་ཀྱི་གོང་མ་གཟུགས་མེད་ཀྱི་ཆོས་འདི་ཡོན་ཏན་སྦེ་ཡིད་ལ་བྱེད། ད་ཁམས་གསུམ་འཁོར་བ་ལས་གྲོལ་བའི་གི་ཏེ་དེ་ལས་གྲོལ་བར་འདོད་པ་ཅིག་ཨིན་པ་ཅིན་ཁམས་གསུམ་འཁོར་བའི་ཆོས་འདི་ག་ར་སྐྱོན་སྦེ་ཁམས་གསུམ་འཁོར་བའི་ཆོས་འདི་ག་ར་སྡུག་བསྔལ་སྦེ་ཁམས་གསུམ་འཁོར་བ་འདི་སྡུག་བསྔལ་གྱི་རང་བཞིན་སྐྱོན་གྱི་རང་བཞིན་དུག་སྦྲུལ་གྱི་ཚང་མེའི་འོབས་བཟུམ་སྦེ་ཏེ་ཨ་ནི་སྦེ་ཏེ་སྐྱོན་གྱི་རྣམ་པ་སྦེ་ཡིད་ལ་བྱེད། འཁོར་བ་ལས་གྲོལ་བའི་ཆོས་འདི་ཡོན་ཏན་སྦེ་ཏེ་ཡིད་ལ་བྱེད་སྦེ་སྦེ་ཏེ་རྗེས་སུ་མཐུན་པ་ཡི་ཆོས་ཨ་ནི་བཟུམ་སྦེ་སྒོམ་དགོ་ཟེར། ད་ཨ་ནི་སྦེ་སྒོམ་འགྱོ་ཅིག་འབད་བ་ཅིན་ད་ཨ་ནི་བཟུམ་སྦེ་ཏེ་ཞི་གནས་དང་ལྷག་མཐོང་ཟུང་དུ་འབྲེལ་ཞིནམ་ལས་རྗེས་སུ་མཐུན་པའི་དམིགས་པ་ལུ་སེམས་ཨ་ནི་སྦེ་ཉེ་བར་གཏད་འགྱོ་ཅིག་འབད་བ་ཅིན་ཏེ་བདེན་པ་བཞིའི་གནས་ལུགས་ཀྱི་དོན་བདེན་པ་བཞི་གི་ཏེ་ཡིན་ལུགས་ངོ་འཕྲོད་ནི་ནང་ལུ་གནས་ལུགས་ཀྱི་དོན་རྟོགས་ནི་ནང་ལུ་བདེན་པའི་དོན་བདེན་པ་མངོན་པར་རྟོགས་པ་ལུ་ཏེ་འཇམ་ཏོང་ཏོ་ཨིན་ཟེར། དེ་མ་ཚད་ཏེ་སྒོམ་ཐབས་དེ་ལུ་བརྟེན་ཞིནམ་ལས་ཏེ་བསམ་གཏན་རྣམ་པར་དག་པ་ཐོབ་ཚུགས་ཟེར། ཏིང་ངེ་འཛིན་རྣམ་པར་དག་པ་ཅིག་ཐོབ། ཐོབ་ཞིནམ་ལས་སེམས་དེ་ལུ་བརྟེན་ཞིནམ་ལས་སྦེ་ཏེ་མངོན་ཤེས་སྒྲུབ་ནི་རྫུ་འཕྲུལ་སྒྲུབ་ནི་འདི་ཚུ་ཡང་འཇམ་ཏོང་ཏོ་སྦེ་སྒྲུབ་ཚུགས་ཟེར། ཏེ་ཨ་ནི་ལུ་ཏིང་ངེ་འཛིན་གྱི་ཚོགས་སམ་ཏིང་ངེ་འཛིན་གྱི་ཕུང་པོ་ཟེར་ཨ་ནི་སྦེ་བཤད་པའི་ཨིན་ཟེར་མས། ཨ་ལས་ཤེས་རབ་ཀྱི་ཉམས་ལེན་བཤད་པའི་སྐབས་ཨིན། ལྷག་པའི་ཤེས་རབ་ཀྱི་བསླབ་པ་ཟེར། ལུང་ལས། ཏིང་ངེ་འཛིན་གྱི་ཕུང་པོ་ཡོངས་སུ་རྫོགས་ཤིང་ལས། ཤེས་རབ་ཀྱི་ཕུང་པོ་ཡོངས་སུ་རྫོགས་དགོ་ཟེར་དེ་སྦེ་གསུངས་ཡོད་ཟེར། ད་ཤེས་རབ་ཀྱི་ཕུང་པོ་ཡོངས་སུ་རྫོགས་ཟེར་མི་འདི་ཚད་ག་དེམ་ཅིག་ལུ་བཞག་ནི་ཟེར་བ་ཅིན་འཕགས་པའི་བདེན་པ་བཞིའི་དོན་ཕྱིན་ཅི་མ་ལོག་པ་ཤེས་པ་ཅིན་ཨ་ནི་ལུ་ཤེས་རབ་ཀྱི་ཕུང་པོ་ཡོངས་སུ་རྫོགས་པ་ཟེར་སླབ་ཨིན་ཟེར། ད་ཤེས་རབ་ཟེར་མི་འདི་ང་བཅས་ར་ནང་ན་གི་བློ་ཅིག་ཨིན། བློ་གྲོས་འདི་ལུ་ཤེས་རབ་ཟེར་སླབ་ཨིན། བློ་གྲོས་འདི་ལུ་ཤེས་རབ་ཟེར་སླབ་དགོ་མི་འདི་སྤྱིར་བཏང་ང་བཅས་ར་ནང་གི་བློ་ཤེས་པ་འདི་ལེ་ཤ་ཅིག་ཡོད་པའི་གི་ནང་ན་ལས་བློ་གྲོས་འདི་ཏེ་ཤེས་པ་གཞན་དང་མ་འདྲ་བ། ཤེས་པ་ཐམས་ཅད་ཀྱི་ནང་ལས་མཆོག། ཤེས་པ་ཐམས་ཅད་ཀྱི་ནང་ལས་ཏེ་དམ་པ། ཁྱད་དུ་འཕགས་པ། རབ་འབད་ནི་འདི་གིས་བློ་གྲོས་འདི་ལུ་ཤེས་རབ་ཟེར། ཤེས་པའི་ནང་ལས་རབ། མཆོག། དམ་པ་འབད་ནི་འདི་གིས་ཤེས་རབ་ཟེར་སླབ་ཨིན། ད་ཤེས་རབ་ཟེར་མི་འདི་ཆོས་རབ་ཏུ་རྣམ་པར་འབྱེད་པའི་གི་ཤེས་རབ་ཟེར་སླབ་མས། ད་ཆོས་དང་ཆོས་མ་ཡིན་པ། སྐྱོན་དང་ཡོན་ཏན། ཕན་པ་དང་གནོད་པ། དགེ་བ་དང་སྡིག་པ། ཨ་ནི་ཚུ་མ་འདྲེས་པ་སོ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 ་རྣམ་པར་འབྱེད་པའི་གི་ནང་ན་གི་བློ་གྲོས་འདི་ལུ་ཤེས་རབ་ཟེར་སླབ་ཨིན། ད་ཤེས་རབ་འདི་གིས་འཕགས་པའི་བདེན་པ་བཞིའི་དོན་ཕྱིན་ཅི་མ་ལོག་པ་ཤེས་དགོ་ཟེརཝ་ད་ལུ། ད་ང་བཅས་ཀྱིས་དང་པ་ར་བདེན་པ་བཞི་ཟེར་མི་འདི་གྱངས་ཁ་རྩིས་ཤེས་དགོ། བདེན་པ་བཞི་འདི་ང་བཅས་ཀྱིས་ཧ་གོ་དགོ་པས། སྡུག་བསྔལ་གྱི་བདེན་པ། ཀུན་འབྱུང་གི་བདེན་པ། འགོག་པའི་བདེན་པ། ལམ་གྱི་བདེན་པ། བདེན་པ་བཞི་འདི་ཏེ་གྱངས་ཁ་ཨ་ནི་སྦེ་རྩི་ནི། ད་བདེན་པ་བཞིའི་དོན་ཤེས་ནི་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན། ང་བཅས་ར་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་གིས་རྡོ་རྗེ་གདན་ལུ་མངོན་པར་རྫོགས་པ་སངས་རྒྱས། ཝཱ་ར་ཎ་སི་ལུ་ཆོས་ཀྱི་འཁོར་ལོ་དང་པ་བསྐོར་གནང་མི་གི་སྐབས་སུ་ལུ་བདེན་བཞིའི་ཆོས་འཁོར་འདི་དང་པ་གསུངས་གནང་གནངམ་ཨིན། ང་བཅས་ར་ད་རེས་ནངས་པ་དྲུག་པ་ཚེས་4ཟེར་བདེན་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཟེར་དུས་ཆེན་བརྩི་སྲུང་འབད་ནི་ཡོད་མེན་ན། ཨ་ནི་ཏེ་སངས་རྒྱས་ཀྱིས་ཏེ་འཁོར་བའི་གི་སེམས་ཅན་འདི་ཚུ་ལུ་ཏེ་འཛམ་བུ་གླིང་གི་སེམས་ཅན་འདི་ཚུ་ལུ་ཆོས་ཀྱི་འཁོར་ལོ་དང་པ་འདི་བདེན་བཞིའི་ཆོས་འཁོར་གསུངས་གནང་ནུག་པ་ཏེ། ཚེ་འདི་དང་ཕྱི་མ་གཉིས་ལུ་ཕན་པ་འདི་ཆོས་ཨིན་ཟེར་སླབ་ད་ལུ་ཏེ་བརྟག་དཔྱད་ག་ནི་མ་བྱས་པར་སྡོད་མི་ཚུ་གིས་ད་ཆོས་ཟེར་མི་འདི་གི་ཕན་པ་འདི་ཏེ་ཆོ་ག་རེ་དང་རིམ་གྲོ་རེ་འབད། ཏེ་ཆོས་པ་འདི་ཚུ་གིས་བསགས་སྦྱང་རེ་འབད་འབདཝ་ད་ཏེ་གཞན་གྱིས་འགེབས་ཆ་རེ་རྐྱབ། ཟ་ནི་འཐུང་ནི་རེ་ཕུལ་འབདཝ་ད་ཏེ་ཆོས་ཀྱི་ཕན་པ་འདི་ཨ་ནེམ་ཅིག་འདྲས་ཟེར་མནོ་མི་ཡོད། ཏེ་ད་ལྟོ་ནཱ་བཤད་པའི་གི་བདེན་པ་བཞིའི་དོན་འདི་ལེགས་ཤོམ་སྦེ་ཧ་གོ་ཚུགསཔ་འདྲཝ་ཅིག་འབད་བ་ཅིན་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་གིས་སེམས་ཅན་ཐམས་ཅད་ལུ་ཕན་ག་དེ་སྦེ་ཐོགས་པས་ན་ཏེ་ཨ་ནི་ཁ་ལས་ཧ་གོ་ཚུགས་ནི་ཨིན་ཟེར། ད་སངས་རྒྱས་ཀྱིས་བདེན་པ་བཞིའི་དོན་བདེན་བཞིའི་ཆོས་འཁོར་བསྐོར་གནང་མི་གི་སྐབས་སུ་ལུ་སྡུག་བསྔལ་ཤེས་པར་བྱ་བ་ཟེར། སྡུག་བསྔལ་ཤེས་དགོ་ཟེར། ཀུན་འབྱུང་སྤང་བར་བྱ་བ་ཟེར། ཀུན་འབྱུང་སྤང་དགོ་ཟེར། འགོག་པ་མངོན་དུ་བྱ་བ་ཟེར། འགོག་པ་འདི་ཐར་པ་ཨིན། ཐར་པ་འདི་ཐོབ་དགོ་ཟེར། ལམ་རྒྱུད་ལ་བརྟེན་པར་བྱ་བ་ཟེར། ལམ་རྒྱུད་ལུ་བརྟེན་ཏེ་སྦེ་ཉམས་ལེན་འབད་དགོ་ཟེར། ཨ་ནི་སྦེ་གསུངས་ཏེ་ཡོད། ད་དང་པ་ཡང་སྡུག་བསྔལ་ཤེས་པར་བྱ་བ་ཟེར་ན་ང་བཅས་ཀྱིས་སྡུག་བསྔལ་ཟེར་མི་འདི་ཧ་གོ་དགོ་པས། ད་སྡུག་བསྔལ་འདི་ཕར་མཛུབ་མོ་བཙུགས་པའི་སྐབས་སུ་ལུ་སྡུག་བསྔལ་འཁོར་བ་ཅན་ཕུང་པོ་ཟེར་ན་ད་ལྟོ་ང་བཅས་ར་གི་ཟག་བཅས་ཉེར་ལེན་གྱི་ཕུང་པོ་འདི་ད་ཨ་ནི་སྡུག་བསྔལ་ཟེར་བཞག་པས། ད་སྤྱིར་བཏང་གི་འཁོར་བ་ནང་ལུ་འགྲོ་བ་རིགས་དྲུག། འགྲོ་བ་རིགས་དྲུག་སོ་སོ་ལུ་སྡུག་བསྔལ་སོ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 ་སྦེ་ཡོད། ཨ་ནི་ཚུ་ཡང་ང་བཅས་ཀྱིས་ཏེ་ད་འགྲོ་བ་རིགས་དྲུག་གི་སྡུག་བསྔལ་ག་ཅི་མྱོང་དོ་ཡོདཔ་ཨིན་ན་ཟེར་ང་བཅས་ར་གིས་ཏེ་ཚོར་སྣང་གི་ཐོག་ལས་སྦེ་ར་དཔེ་བཞག་པ་ཅིན་རང་དུད་འགྲོ་སེམས་ཅན་ཕགཔ་བཟུམ་ཅིག་ལུ་སྐྱེས་ཆི་བ་ཅིན་བྱ་བཟུམ་ཅིག་ལུ་སྐྱེས་ཆི་བ་ཅིན་ཉ་བཟུམ་ཅིག་ལུ་སྐྱེས་ཆི་བ་ཅིན་ཏེ་དེ་ཚུ་གི་སྡུག་བསྔལ་ག་ཅི་མྱོང་དོ་ཡོདཔ་ཨིན་ན། དེ་ཚུ་གི་ཚོར་སྣང་ག་ཅི་ཡོད་ག་ཟེར་རང་ར་དེ་གི་ལུས་རྟེན་བཟུམ་ཅིག་ནང་ལུ་འཛུལ་ཞིནམ་ལས་ཏེ་སེམས་ཀྱི་ཚོར་སྣང་གི་ཐོག་ལས་སྦེ་དེ་ཚུ་གི་སྡུག་བསྔལ་རེ་རེ་བཞིན་དུ་ང་བཅས་ཀྱིས་ཧ་གོ་དགོ་པས། ད་མར་དམྱལ་བའི་གི་སེམས་ཅན་འདི་ཚུ་ལུ་ཏེ་དམྱལ་ཁམས་18ཟེར་ཏེ་ཚ་བ་དང་གྲང་བའི་གི་སྡུག་བསྔལ་ཏེ་མྱོང་དགོ། དེ་བཟུམ་སྦེ་ཡི་དྭགས་ཀྱི་འགྲོ་བ་ཅིག་ལུ་སྐྱེས་ཆི་བ་ཅིན་ཏེ་ལྟོཝ་བཀྱེས་ཁ་སྐོམ་པའི་གི་སྡུག་བསྔལ་ལོ་སྟོང་ཕྲག་སྟོང་ཕྲག་སྦེ་མྱོང་དགོ། དུད་འགྲོ་གི་སེམས་ཅན་ཅིག་ལུ་སྐྱེས་ཆིཝ་འདྲཝ་ཅིག་འབད་བ་ཅིན་ཏེ་དུད་འགྲོ་སྤྱིར་བཏང་ལུ་བླུན་ཞིང་རྨོངས་པ་ཟེར། དུད་འགྲོ་གཅིག་གིས་གཅིག་ཟ་བའི་གི་སྡུག་བསྔལ་ཟེར། ཏེ་དུད་འགྲོ་འདི་ཚུ་གི་ཤ་དང་ཁྲག་གཞན་གྱིས་ལོངས་སྤྱོད་དེ་སྦེ་ཏེ་ད་ཨ་ནི་གི་འཇིགས་སྣང་གི་སྡུག་བསྔལ་ག་དེ་ཚུན་ཚོད་འདུག་གོ། ངན་སོང་གསུམ་གྱི་འགྲོ་བ་རེ་རེ་ལུ་ཡང་ཏེ་སྡུག་བསྔལ་གྱི་རྣམ་གྲངས་བསམ་གྱིས་མི་ཁྱབ་པ་ཅིག་ཡོད། ཨ་ནི་འདི་ཚུ་ག་ར་ཏེ་དེ་ལས་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ལས་ཏེ་ལེགས་ཤོམ་སྦེ་ཞིབ་འཚོལ་འབད། དེ་བཟུམ་སྦེ་ཏེ་མཐོ་རིས་ལུ་ཡང་ཏེ་ལྷ་ཡི་ལུས་ལུ་སྐྱེཝ་འདྲཝ་ཅིག་འབད་བ་ཅིན་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་ཟེར་ ཤི་རནམ་ནང་ལུ་ཏེ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་མྱོང་དགོཔ། ཤི་ནི་རང་གིས་ཤེས་ཏེ་སྦེ་དེ་གི་སྡུག་བསྔལ་མྱོང་། ལྷ་མ་ཡིན་ཟེར་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཏེ་འཐབ་པ་དང་རྩོད་པའི་གི་སྡུག་བསྔལ་འཐབ་རྩོད་ཀྱི་སྡུག་བསྔལ་མྱོང་དགོ། ད་ལྟོ་ང་བཅས་ར་མིའི་ལུས་ལུ་སྐྱེ་མི་ཚུ་ལུ་ཏེ་མི་ལུ་སྤྱིར་བཏང་སྐྱེ་རྒ་ན་འཆི་གི་སྡུག་བསྔལ་ཟེར། ད་སྐྱེ་བའི་སྐབས་སུ་ལུ་སྡུག་བསྔལ་ག་ཅི་བཟུམ་ཅིག་ཡོད་གི། ང་བཅས་ར་གིས་མནོ་སྐྱེཝ་ནང་ང་བཅས་ར་གིས་དྲན་ར་མི་ཚུགས་པར་སྡུག་བསྔལ་འོང་ར་མི་འོང་ཟེར། སྡུག་བསྔལ་ག་ཅི་མེད་པ། བུ་ཚུ་འདི་ཨའི་ཕོ་བ་ལས་ཕྱི་སྐྱེ་བའི་གི་སྐབས་སུ་ལུ་སྐྱེཝ་ཅིག་གནམ་མེད་ས་མེད་ངུ་སྐད་བཏོན་ཏེ་སྦེ་ཚར་ཅིག་ངུཝ་མས་མེན་ན། ཨ་ནི་སྡུག་བསྔལ་ཚད་མེད་པ་ཅིག་ཨ་ནི་གི་སྐབས་སུ་མྱོང་དོ་ཡོདཔ་ཨིན། དང་པ་ཨའི་གི་ཕོ་བ་ལུ་ཟླཝ་དགུ་ཟེར་མི་འདི་ཏེ་ཁྲག་དང་ཆབ་གསང་གི་ནང་ན་ལུ་སྒོང་ཁྲག་རྐྱབ་སྟེ་སྦེ་སྡོད་དགོ་པས། དེ་ལས་ཕྱི་ཐོནམ་ནང་གི་སྡུག་བསྔལ། ཕྱི་ཐོན་ཚརཝ་ནང་ལུ་ང་བཅས་ར་གཟུགས་སྒྱེ་མོ་སྦེ་ཚལ་མ་ནང་བཀོ་དོ་བཟུམ་མའི་གི་སྡུག་བསྔལ་མྱོང་པས་ཟེར། བུ་ཚུ་འདི་གི་ཤ་ཡི་པགས་ཀོ་འདི་གནམ་མེད་ས་མེད་འཇམ་ཅུག་ཅུ་ཏེ་རེག་བྱ་གནམ་མེད་ས་མེད་འཇམ་པ། དེ་ནང་ལགཔ་རེག་རུང་ཆུ་རེག་རུང་ཏེ་རས་རེག་རུང་ཏེ་གཙང་རེག་དོ་ཡོད་དོ་བཟུམ་མའི་གི་སྡུག་བསྔལ་མྱོང་དགོ། ཏེ་ཨ་ནི་ཚུན་ཚོད་ཀྱི་སྐྱེ་བའི་སྡུག་བསྔལ། དེ་ལས་སྐྱེ་ཞིནམ་ལས་ཏེ་ང་བཅས་ར་ལུ་ན་ཚ་གི་སྡུག་བསྔལ། ཏེ་ན་ཚ་རླུང་མཁྲིས་བད་ཀན་ཏེ་ནད་རིགས་404་འདི་ཚུ་གི་གནོད་པ་ན་ཚ་གི་སྡུག་བསྔལ་ཕོག་སྟེ་སྦེ་ན་བའི་སྡུག་བསྔལ། དེ་ཅིག་གི་བར་ན་ལུ་ལོ་དང་ན་ཚོད་འདི་རྒས་པའི་སྒང་ལས་ཏེ་དེ་ལས་མགུ་སྐྱ་དཀརཔོ་སྐྱེས། ཁ་སོབ་འགྱོ། མིག་ཏོ་མ་མཐོངམ་སོང་། རྣཝ་ཏེ་མ་གོཝ་སོང་། ཡར་ལོངམ་ན་ཙོག་སྡོད་མ་ཚུགས། ཙོག་སྡོད་ད་ཡར་ལོང་མ་ཐེག། ཏེ་བཞེས་སྒོ་ག་ཅི་ཟ་རུང་མ་འཕྲོད། གོས་ག་ཅི་གྱོན་རུང་མ་ཐེག་སྦེ་སྦེ་ཏེ་གནམ་མེད་ས་མེད་ཏེ་རྒ་བའི་གི་སྡུག་བསྔལ་ཚད་མེད་པ་ཨ་ནི་སྦེ་མྱོང་། དེ་ཅིག་བར་ན་ཤི་བའི་སྡུག་བསྔལ་འདི་མྱོང་བའི་སྒང་ལས་རང་གི་བུ་གཞི་བུམོ་གཉེན་དང་གྲོགས་ཏེ་རྒྱུ་ནོར་ལོངས་སྤྱོད་དེ་ཚུ་ག་ར་བཏང་མ་ཕོད་བཞིན་དུ་བཀོ་བཞག་སྟེ་སྦེ་ཤི་དགོ། ཏེ་ཨ་ནི་བཟུམ་སྦེ་འཇིག་རྟེན་སྐྱེ་རྒ་ན་འཆི་གི་སྡུག་བསྔལ་འདི་ཏེ་ང་བཅས་ཀྱིས་འཕྱོག་ར་མ་ཐེག་པར་ང་བཅས་ལུ་ཡོད་བཞིན་པ་ཨིན། དེ་གུ་ལུ་དེ་ལས་གཉེན་བྱམས་པ་དང་བྲལ་བའི་སྡུག་བསྔལ་ཟེར་རང་དང་གནམ་མེད་ས་མེད་འཆམ་ཏོག་ཏོ་དགའཝ་མཐུན་ཡོད་མི་ཆ་ཁྱབ་སྤུན་སྤུན་ཆ་ཨིན་རུང་བརྩེ་བ་གནམ་མེད་ས་མེད་ཡོད་མི་ཚུ་ཁ་བྱལ་ཏེ་སྦེ་གཉེན་བྱམས་པ་དང་བྲལ་བའི་གི་སྡུག་བསྔལ་ཟེར། དགྲ་གདུག་པ་དང་འཕྲད་པའི་སྡུག་བསྔལ་ཟེར། དགྲ་གདུག་དྲགས་ཅིག་དང་འཕྱད་དེ་སྦེ་དེའི་སྡུག་བསྔལ་ཕོག་ནི། དེ་བཟུམ་སྦེ་ཏེ་མི་འདོད་པ་ཐོག་ཏུ་བབས་ཟེར་མི་དགོ་མནོ་མི་འདི་ཏེ་ཐོག་ལུ་བབས་ཏེ་སྦེ་ཐོན་ཡི། འདོད་པ་ཐོག་ཏུ་མ་བབས་ཟེར་རེ་འདོད་སྐྱེ་མི་འདི་རྩ་ལས་ར་ཐོབ་མ་ཚུགས་པར་ཏེ་ཨ་ནི་བཟུམ་མའི་གི་སྡུག་བསྔལ། ཏེ་སྤྱིར་བཏང་གི་འགྲོ་བ་རིགས་དྲུག་ག་ར་ལུ་ཁྱབ་མཉམ་སྦེ་ཏེ་སྡུག་བསྔལ་གྱི་སྡུག་བསྔལ་ཟེར་ད་ལྟོ་ང་བཅས་ར་ལུ་ཚོར་བ་སྡུག་བསྔལ་ཏེ་ཡོད་མི་འདི་སྨོ། དེ་ལས་འགྱུར་བའི་སྡུག་བསྔལ་ཟེར་ད་ལྟོ་ང་བཅས་ར་ལུ་ཚོར་བ་འདི་བདེ་བ་སྦེ་བྱུང་སྟེ་འབད་ས་ཅིག་རུང་བདེ་བ་འདི་ཁོ་རྟག་པ་དང་བརྟན་པ་མེད་པར་འགྱུར་ཏེ་སྦེ་ཏེ་སྡུག་བསྔལ་ལུ་འགྱུར་འགྱོ་སྟེ་སྦེ་ཏེ་འགྱུར་བའི་གི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མི་འདི་ཏེ་ཟག་བཅས་ཉེར་ལེན་གྱི་ཕུང་པོ་ལྔ་འདི་ལེན་ཕྱིན་ཆད་ལས་ཏེ་ཁོ་མི་རྟག་པའི་གི་རང་བཞིན་འབད་ནི་འདི་གིས་ཐམས་ཅད་ཏེ་ཁྱབ་པ་འདུ་བྱེད་ཀྱི་སྡུག་བསྔལ་གྱི་རང་བཞིན་ཨིན་པས། ད་ཨ་ནི་འབདཝ་ད་ལུ་འཁོར་བ་ནང་ལུ་བདེ་བ་རྩ་ལས་ར་མེད། ཐམས་ཅད་སྡུག་བསྔལ་ཨིན་ཟེར་མི་འདི་ཏེ་རྒྱུ་མཚན་ཨ་ནི་ཨིན་པས། ད་སྡུག་བསྔལ་ཨ་ནི་ཆ་ཁྱབ་འདི་ག་ར་རེ་རེ་བཞིན་དུ་ང་བཅས་ར་གི་སེམས་ལུ་ཚོར་སྣང་གི་ཐོག་ལས་སྦེ་ར་ཞིནམ་ལས་ཏེ་དེ་ལས་དྲན། དྲན་ཞིནམ་ལས་ཏེ་སངས་རྒྱས་ཀྱིས་སྡུག་བསྔལ་ཤེས་པར་བྱ་ཟེར་སླབ་པའི་སྐབས་སུ་ལུ་སྡུག་བསྔལ་ག་དེ་སྦེ་ཤེས་དགོཔ་སྨོ་ཟེར་ན་མི་རྟག་པའི་རྣམ་པ། སྡུག་བསྔལ་བའི་རྣམ་པ། སྟོང་པའི་རྣམ་པ། བདག་མེད་པའི་གི་རྣམ་པའི་སྒོ་ལས་སྦེ་ཤེས་དགོ་ཟེར། སྡུག་བསྔལ་ཟེར་མི་འདི་མི་རྟག་པ་ཨིན་ཟེར། མི་རྟག་པ་ཟེར་མི་འདི་སྔོན་མ་བྱུངམ་ལས་བྱུང་། བྱུང་ཞིནམ་ལས་འཇིག་སྦེ་འགྱོ་མི་ཅིག་ལུ་མི་རྟག་པ་ཟེར། ད་སྔོན་མ་བྱུངམ་ལས་བྱུང་། བྱུང་སྟེ་སྦེ་འཇིག་འགྱོ་མི་འདི་ཏེ་མི་རྟག་པའི་གི་ཆོས་མེན་པ། མི་རྟག་པའི་ཆོས་འདི་ཏེ་སྐྱེ་བའི་ཆོས་ཅན། རྒ་བའི་ཆོས་ཅན། ན་བའི་ཆོས་ཅན། འཆི་བའི་ཆོས་ཅན་འབད་ནི་འདི་གིས་ཏེ་མི་རྟག་པ་འདི་སྡུག་བསྔལ་ཨིན་ཟེར། ཏེ་སྐྱེ་རྒ་ན་འཆི་གི་ཆོས་ཅན་འདི་ལུ་སྡུག་བསྔལ་ཟེར་སླབ་ཨིན། སྡུག་བསྔལ་གྱི་རྣམ་པ་ཨིན་པས་ཟེར། ད་སྡུག་བསྔལ་འདི་བདེན་བདེན་གྲུབ་གྲུབ་སྦེ་ཡོདཔ་ཨིན་ན་ཟེར་བ་ཅིན་བདེན་བདེན་གྲུབ་གྲུབ་སྦེ་མེད་ད་གོ། འདི་ང་བཅས་ར་གི་ཏེ་རྐྱེན་ལུ་བརྟེན་ཏེ་སྦེ་བྱུང་བྱུངམ་ཅིག། ཏེ་རྣམ་རྟོག་གིས་སྦེ་ཞིནམ་ལས་བཟོ་བཟོཝ་ཅིག། ཨ་ནེམ་ཅིག་མ་གཏོགས་གཅིག་པུ་ལུ་ཁོ་བདེན་པར་གྲུབ་པ་ཅིག་མེད་ཟེར། ཁོ་རའི་གི་ངོ་བོ་སྡུག་བསྔལ་ཁོ་རའི་གི་ངོ་བོ་ང་བཅས་ར་གིས་ངོ་མ་འཕྲོད་པ་མ་གཏོགས་དོན་ལུ་ སྡུག་བསྔལ་ཁོ་རའི་གི་ངོ་བོ་འདི་ངོ་འཕྲོད་འགྱོ་ཅི་འབད་བ་ཅིན་ཁོ་སྟོང་པ་ཨིན། བདག་མེད་པ་ཨིན་ཟེར། ད་ཨ་ནི་སངས་རྒྱས་ཀྱིས་སྡུག་བསྔལ་གྱི་བདེན་པ་འདི་མི་རྟག་པ་སྡུག་བསྔལ་བ་སྟོང་པ་བདག་མེད་པ་སྦེ་ཤེས་དགོ་ཟེར། ད་སྡུག་བསྔལ་འདི་ང་བཅས་ཀྱིས་ཤེས་བཞག་ནི་ཨིན། ད་སྡུག་བསྔལ་འདི་ཤེས་ན་མ་གཏོགས་ཅིག་པུ་ལུ་སྡུག་བསྔལ་ཁོ་ར་གི་ཐོག་ལས་སྦེ་སྤང་དགོ་པ་ཅིན་སྤང་མི་ཚུགས། ད་སྡུག་བསྔལ་འདི་ང་བཅས་ལུ་དགོཔ་ཅིག་སྨོ་མ་དགོཔ་ཅིག་སྨོ། སྡུག་བསྔལ་འདི་ང་བཅས་ལུ་མ་དགོ་མི་ཅིག་ཨིན། དེ་འབད་ནི་འདི་གིས་ང་བཅས་ཀྱིས་སྡུག་བསྔལ་འདི་ཏེ་ད་ལྟོ་དངོས་སུ་མྱོང་བཞིན་པ་འདི་སྤང་མ་ཚུགས་ཏེ་འབད་རུང་ད་ཕྱིན་ཆད་མྱོང་ནི་སྡུག་བསྔལ་འདི་ང་བཅས་ཀྱིས་སྤང་དགོ་ཟེར། ད་ཕྱིན་ཆད་མྱོང་ནི་གི་སྡུག་བསྔལ་འདི་སྤང་ནི་གི་ཐབས་འདི་ག་ཅི་འབད་དགོཔ་སྨོ་ཟེར་བ་ཅིན་ད་སྡུག་བསྔལ་འདི་གི་རྒྱུ་འདི་ག་ཅི་ཨིན་ན་འཚོལ་དགོ་པས། ད་ཨ་ནི་སྡུག་བསྔལ་གྱི་རྒྱུ་འདི་འཚོལཝ་ད་ལུ་ཏེ་བདེན་པ་གཉིས་པ་ཀུན་འབྱུང་གི་བདེན་པ་ཟེར། ཨ་ནི་སྡུག་བསྔལ་གཉིས་པ་ཀུན་འབྱུང་གི་བདེན་པ་ཟེར་མི་འདི་ཕར་མཛུབ་མོ་བཙུགས་པའི་སྐབས་སུ་ལུ་ཀུན་འབྱུང་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཏེ་མ་གཞི་སྲེད་པ་ཉོན་མོངས་པ་ཏེ་ལས་དང་ཉོན་མོངས་པ་འདི་ལུ་ཀུན་འབྱུང་ཟེར་མིང་བཏགས་བཞག་བཞགཔ་ཨིན། ཨ་ནི་ལས་དང་ཉོན་མོངས་པ་འདི་ལུ་ཀུན་འབྱུང་ཟེར་མིང་བཏགས་དགོ་མི་འདི་ག་ཅི་སྨོ་ཟེར་བ་ཅིན་ལས་དང་ཉོན་མོངས་པ་འདི་གིས་ཏེ་ཉོན་མོངས་པ་འདི་གིས་ཀུན་ནས་བསླངས་ཞིནམ་ལས་ཉོན་མོངས་པ་འདི་གིས་ཀུན་སློང་འབད་དེ་སྦེ་ཉོན་མོངས་པ་འདི་གིས་སེམས་ཀྱི་ཐོག་ལས་འབད་ཞིནམ་ལས་ལས་འདི་བསགས་ཏེ་སྦེ་འབདཝ་ད་ལུ་ཏེ་ཨ་ནི་ལས་དང་ཉོན་མོངས་པ་འདི་གི་རྒྱུ་དེ་ལས་བརྟེན་ཞིནམ་ལས་འབྲས་བུ་སྡུག་བསྔལ་ཀུན་དེ་ལས་བརྟེན་བྱུང་མི་ཨིན། དེ་འབད་ནི་འདི་གིས་སངས་རྒྱས་ཀྱིས་ཀུན་འབྱུང་གི་བདེན་པ་འདི་རྣམ་པ་བཞི་སྦེ་ཤེས་དགོ་ཟེར། རྒྱུ། ཀུན་འབྱུང་། རབ་སྐྱེ། རྐྱེན་ཟེར། ཏེ་ལས་དང་ཉོན་མོངས་པ་འདི་རྒྱུ་ཨིན་ཟེར། འབྲས་བུ་སྡུག་བསྔལ་ག་ར་དེ་ལས་བྱུང་མི་འབྲས་བུ་སྡུག་བསྔལ་གྱི་རྒྱུ་ཨིན་ཟེར། རྒྱུ་ཟེར། ཀུན་འབྱུང་ཟེར་འབྲས་བུ་སྡུག་བསྔལ་ཀུན་དེ་ལས་བརྟེན་ཏེ་སྦེ་བྱུང་མི། དེ་འབད་ནི་དེ་གིས་ལས་དང་ཉོན་མོངས་པ་འདི་ལུ་ཀུན་འབྱུང་ཟེར། འབྲས་བུ་སྡུག་བསྔལ་ཀུན་ཁོ་གིས་བསྐྱེད་པའི། དེ་འབད་ནི་དེ་གིས་ལས་དང་ཉོན་མོངས་པ་འདི་རབ་སྐྱེ་ཨིན་ཟེར། འབྲས་བུ་སྡུག་བསྔལ་ཀུན་བསྐྱེད་པའི་གི་རྐྱེན་ཡང་ལས་དང་ཉོན་མོངས་པ་ཨིན་ཟེར། ཨ་ནི་ཀུན་འབྱུང་གི་བདེན་པ་ཟེར་མི་འདི་ལས་དང་ཉོན་མོངས་པ་ཨིན། ལས་དང་ཉོན་མོངས་པ་འདི་རྒྱུ་ཡི་རྣམ་པ། ཀུན་འབྱུང་གི་རྣམ་པ། རབ་སྐྱེ་གི་རྣམ་པ། རྐྱེན་གྱི་རྣམ་པ་སྦེ་ཏེ་ཤེས་ཞིནམ་ལས་ད་ནི་སངས་རྒྱས་ཀྱིས་ཀུན་འབྱུང་སྤང་བར་བྱ་བ་ཟེར། ཀུན་འབྱུང་འདི་སྤང་དགོ་ཟེར་ཨ་ནི་སྦེ་གསུངས་ཏེ་ཡོད། ཏེ་ཀུན་འབྱུང་འདི་སྤང་དགོ་མི་རྒྱུ་མཚན་འདི་ག་ཅི་སྨོ། ད་ལྟོ་ང་བཅས་ར་ལུ་མྱོང་མི་གི་སྡུག་བསྔལ་འདི་ག་ར་རྒྱུ་མེདཔ་མེན་མས་ཏེ། སྡུག་བསྔལ་གྱི་རྒྱུ་ཅིག་སྔོན་ལུ་ཡར་སོངམ་ད་ལུ་རྒྱུ་དེ་གིས་སྦེ་འབྲས་བུ་སྡུག་བསྔལ་འདི་ང་བཅས་ལུ་མྱོངམ་ཨིན་པས། ད་ང་བཅས་ལུ་མྱོང་མི་གི་སྡུག་བསྔལ་དེ་གི་རྒྱུ་འདི་ང་བཅས་ཀྱིས་ཏེ་ལས་དང་ཉོན་མོངས་པ་ཨིནམ་ཧ་གོ་མས་ག། བདེན་པ་གཉིས་པ་ཀུན་འབྱུང་འདི་ཨིནམ་ཤེསཔ་མས་ག། ད་ནི་འབྲས་བུ་སྡུག་བསྔལ་གྱི་རྒྱུ་ཀུན་འབྱུང་གི་བདེན་པ་ལས་དང་ཉོན་མོངས་པ་འདི་ཨིནམ་ཤེས་ཞིནམ་ལས་ཀུན་འབྱུང་ལས་དང་ཉོན་མོངས་པ་འདི་ཕར་སྤང་ད་པ་ཅིན་རྒྱུ་མེད་པ་ཅིན་འབྲས་བུ་རྩ་ལས་ར་འབྱུང་མི་སྲིད། དཔེ་ཅིག་བཞག་པ་ཅིན་ང་བཅས་ར་ཀར་གྱི་སོན་འདི་མེད་པ་ཅིན་ཀར་འདི་སྐྱེ་ར་མི་སྐྱེ་མེན་ན། ནཱ་གི་སོན་འདི་མེད་པ་ཅིན་ནཱ་འདི་སྐྱེ་ར་མི་སྐྱེ་བ་ཏེ། རྒྱུ་ས་བོན་མེད་པར་འབྲས་བུ་མྱུ་གུ་འབྱུངམ་ཤེས་བྱ་ལུ་རྩ་ལས་ར་མི་སྲིད། དཔེ་ཨ་ནི་གི་འགྲོས་བཟུམ་སྦེ་འབྲས་བུ་སྡུག་བསྔལ་འདི་ལུ་ཡང་རྒྱུ་ཅིག་ཡོད་ཟེར། ད་ང་བཅས་ཀྱིས་ཏེ་བདེན་བཞི་གི་རྣམ་གཞག་ལས་བརྟེན་ཞིནམ་ལས་འབྲས་བུ་སྡུག་བསྔལ་འདི་གི་རྒྱུ་འདི་ང་བཅས་ཀྱིས་ངོས་ཟིན་ཧ་གོ་ཚུགས་སྨོ། ད་སངས་རྒྱས་ཀྱིས་ཨ་ནི་འབྲས་བུ་སྡུག་བསྔལ་གྱི་རྒྱུ་འདི་ཀུན་འབྱུང་ལས་དང་ཉོན་མོངས་པ་འདི་ཨིན། བདེན་པ་གཉིས་པ་ཀུན་འབྱུང་ལས་དང་ཉོན་མོངས་པ་འདི་སྤང་དགོ་ཟེར་ཨ་ནི་སྦེ་གསུངས་མི་འདི་ང་བཅས་ཀྱིས་སེམས་ཁར་བཞག། ད་ཀུན་འབྱུང་སྤང་ནི་གི་ཏེ་དེ་ལས་ལག་ལེན་འདི་གཙོ་བོ་སྟོན་ནི་ཨིན། ད་ཀུན་འབྱུང་ལས་དང་ཉོན་མོངས་པ་འདི་ཕར་སྤང་པ་ཅིན་ཏེ་ག་ཅི་ཐོབ་ནི་ཡོདཔ་ཨིན་ན་ཟེར་བ་ཅིན་ད་བདེན་པ་གསུམ་པ་ཏེ་འགོག་པའི་བདེན་པ་ཟེར། འགོག་པའི་བདེན་པ་ཟེར་མི་འདི་ཕར་མཛུབ་མོ་བཙུགསཔ་ད་འགོག་པ་ཟེར་མི་འདི་ཐར་པ་འདི་ལུ་གོ་ཡི། ཐར་པ་འདི་ལུ་ཏེ་ཞི་བ་མྱང་འདས་ཟེར་གཅིག་འཁོར་བ་སྤངས་པའི་གི་ཏེ་དགྲ་བཅོམ་པའི་འབྲས་བུ། མི་གནས་པའི་མྱང་འདས་ཟེར་རྫོགས་པའི་སངས་རྒྱས་ཀྱི་གོ་འཕང་འདི་ཨིན། ད་ཨ་ནཱ་འགོག་པའི་བདེན་པ་ཟེར་བདེན་པ་གསུམ་པ་འདི་ད་ཨ་ནི་ཐར་པ་འདི་ཨིན། ཏེ་རྒྱུ་ཀུན་འབྱུང་ལས་དང་ཉོན་མོངས་པ་འདི་ཕར་སྤངམ་འདྲཝ་ཅིག་འབད་བ་ཅིན་རྒྱུ་སྤང་མི་སྒང་ལས་འབྲས་བུ་སྡུག་བསྔལ་འདི་ཏེ་བྱུང་ར་མི་བྱུང་། འབྲས་བུ་སྡུག་བསྔལ་འདི་ཕར་བཀག་བཏང་མི་ད། ད་ཨ་ནི་འབྲས་བུ་སྡུག་བསྔལ་འགོག་པ་འདི་ལུ་འགོག་པ་ཟེར། ཏེ་སངས་རྒྱས་ཀྱི་བདེན་པ་གསུམ་པ་འགོག་པའི་བདེན་པ་འདི་འགོག་པའི་རྣམ་པ། ཞི་བའི་རྣམ་པ། གྱ་ནོམ་པའི་རྣམ་པ། ངེས་པར་འབྱུང་བའི་རྣམ་པ་ཨིན་ཟེར་གསུངས་ཏེ་ཡོད་པས། འགོག་པའི་རྣམ་པ་ཨིན་ཟེར་མི་འདི་སྡུག་བསྔལ་རྒྱུ་དང་བཅས་པ་ཕར་བཀག་སྟེ་སྦེ་ཏེ་ཐར་པ་འདི་ཐོབ་པའི་སྒང་ལས་སྡུག་བསྔལ་ཕར་འགོག་སྟེ་སྦེ་སྡུག་བསྔལ་མེད་པས། ཞི་བའི་རྣམ་པ་ཨིན་ཟེར་མི་འདི་ཐར་པ་མངོན་དུ་བྱས་པའི་སྒང་ལས་ཏེ་སྡུག་བསྔལ་མཐའ་དག་ཞི་ཟེར། གྱ་ནོམ་པའི་རྣམ་པ་ཨིན་ཟེར། གྱ་ནོམ་པ་ཟེར་མི་འདི་ཏེ་ཉེ་བར་འཚེ་བ་སྡུག་བསྔལ་ལ་སོགས་པ་རྩ་བ་ནས་མེད་པའི་གི་གྱ་ནོམ་པ་ཕུན་སུམ་ཚོགས་པ། ད་ངེས་པར་འབྱུང་བའི་རྣམ་པ་ཨིན་ཟེར་སྒང་ལས་སྡུག་བསྔལ་ལས་ངེས་པར་འབྱུང་སྟེ་སྦེ་སྡུག་བསྔལ་མཐའ་དག་རྩ་བ་ལས་ཏེ་ཕར་མེད་པ་བཟློག་བཏང་ད་པས་ད། སྡུག་བསྔལ་ལས་ངེས་པར་འབྱུང་བའི་རྣམ་པ་ཨིན། ཨ་ནི་འགོག་པ་མངོན་དུ་བྱ་བ་ཟེར། འགོག་པ་འདི་མངོན་དུ་བྱེད་དགོ་ཟེར་ཨ་ནི་སྦེ་གསུངས་ཏེ་ཡོད་པས། འགོག་པ་མངོན་དུ་བྱ་བ་ཟེར་མི་འདི་འགོག་པ་འདི་ཐོབ་དགོ་ཟེར། ཏེ་འབྲས་བུ་རྒྱུ་ཀུན་འབྱུང་ལས་དང་ཉོན་མོངས་པ་ཕར་སྤང་ད་པ་ཅིན་དེ་ལས་བརྟེན་ཞིནམ་ལས་འབྲས་བུ་སྡུག་བསྔལ་འདི་ཕར་འགོག་པའི་སྒང་ལས་ཏེ་སྡུག་བསྔལ་མེད་པའི་གི་ཞི་བ་འདི་ལུ་ཐར་པ་ཟེར། ཏེ་གྱ་ནོམ་པ་ཕུན་སུམ་ཚོགས་པའི་གི་འབྲས་བུ་འདི་ཏེ་འགོག་པའི་བདེན་པ་ཟེར་ཨ་ནི་སྦེ་བཞག། ད་ཡ་འགོག་པ་ཞི་བ་འདི་ང་བཅས་ཀྱིས་ཐོབ་དགོ་པས། འགོག་པ་ཞི་བ་འདི་ཐོབ་དགོ་པ་ཅིན་སྡུག་བསྔལ་འདི་ཕར་བཀག་དགོ་པས། སྡུག་བསྔལ་འདི་མེདཔ་བཟོ་དགོཔ་འདྲཝ་ཅིག་འབད་བ་ཅིན་སྡུག་བསྔལ་གྱི་རྒྱུ་ཀུན་འབྱུང་འདི་མེདཔ་བཟོ་དགོ་པས། སྡུག་བསྔལ་གྱི་རྒྱུ་ཀུན་འབྱུང་ལས་དང་ཉོན་མོངས་པ་འདི་ག་ཅི་གིས་མེདཔ་བཟོ་ནི། སྡུག་བསྔལ་གྱི་རྒྱུ་ཀུན་འབྱུང་ལས་དང་ཉོན་མོངས་པ་འདི་ག་ཅི་གིས་སྤང་ནི་ཟེར་བ་ཅིན་ཨ་ནི་སྤོང་བའི་གཉེན་པོ་འདི་ཏེ་བདེན་པ་བཞི་པ་ཏེ་ལམ་གྱི་བདེན་པ་འདི་ཨིན། ཏེ་ལམ་འདི་སངས་རྒྱས་ཀྱི་ལམ་གྱི་རྣམ་པ། རིགས་པའི་རྣམ་པ། སྒྲུབ་པའི་རྣམ་པ། ངེས་པར་འབྱིན་པའི་རྣམ་པའི་སྒོ་ལས་སྦེ་ཤེས་དགོ་ཟེར་གསུངས་ཏེ་ཡོད་པས། ལམ་ཟེར་མི་འདི་ར་སྤྱིར་བཏང་གི་ཏེ་ཚོགས་ཀྱི་ལམ་ཟེར། སྦྱོར་བའི་ལམ་ཟེར། མཐོང་བའི་ལམ་ཟེར། སྤང་བྱ་ཉོན་མོངས་པའི་སྒྲིབ་པ་དང་མཐོང་སྤང་འདི་ཚུ་སྤོང་བའི་གི་གཉེན་པོ་དེ་སྦེ་གསུངས་ཏེ་ཡོད། དེ་བཟུམ་སྦེ་སྤང་བྱ་སྒོམ་སྤང་དང་ཏེ་བག་ཆགས་འདི་ཚུ་སྤོང་བའི་གི་གཉེན་པོ་ལུ་ཏེ་སྒོམ་པའི་ལམ། ཏེ་མི་སློབ་པའི་ལམ་ཟེར་སྤྱིར་བཏང་ལམ་ལྔ་ཟེར་བཤད་དེ་ཡོད་པས། ད་དེ་ཚུ་ཏེ་ཕར་ད་ཆོས་ཀྱི་རྣམ་གཞག་ཏེ་རྒྱས་ཤིང་རྒྱསཔ་སྦེ་བཤད་དེ་སྦེ་འབད་མི་ཚུ་གིས་རྐྱངམ་ཅིག་ཧ་གོ་ནི་མ་གཏོགས་ད་ལྟོ་ཁྱེད་ཀྱིས་ཏེ་དེ་ཚུ་ཧ་གོ་མི་ཚུགས། དེ་འབད་ནི་དེ་གིས་ཁྱེད་ཆ་ཁྱབ་ཀྱིས་གོ་བདེ་བའི་གི་དབང་དུ་བཏང་ཞིནམ་ལས་ལམ་གྱི་བདེན་པ་ཟེར་མི་དེ་ལམ་འདི་ཕར་མཛུབ་མོ་བཙུགསཔ་ད་ལུ་ཏེ་ལུང་དང་རྟོགས་པ་སངས་རྒྱས་ཀྱི་བསྟན་པ་དམ་པའི་ཆོས་ལུང་དང་རྟོགས་པ་གཉིས་ལུ་ལམ་ཟེར་ཨ་ནི་སྦེ་བཞག་ནི་ཟེར། ད་ཨ་ནི་ལུང་གི་ཆོས་སངས་རྒྱས་ཀྱི་ལུང་སྡེ་སྣོད་གསུམ་མདོ་སྡེ་སྣོད་གསུམ་ཟེར་བཤད་པས། ཏེ་འདུལ་བ་མདོ་སྡེ་མངོན་པ་ཟེར། ལུང་གི་ཆོས་མདོ་སྡེ་སྣོད་གསུམ་འདི་གིས་འདུལ་བའི་སྡེ་སྣོད་སངས་རྒྱས་ཀྱི་ཆོས་འདུལ་བ་འདི་གིས་ཏེ་ང་བཅས་ར་ཉོན་མོངས་པ་འདོད་ཆགས་འདི་སྤོང་ནི་གི་གཉེན་པོ་འབད། མདོ་སྡེའི་སྡེ་སྣོད་སངས་རྒྱས་ཀྱི་ཆོས་མདོ་སྡེ་འདི་གིས་ཏེ་ཉོན་མོངས་པ་ཞེ་སྡང་སྤོང་ནི་གི་གཉེན་པོ། དེ་ལས་མངོན་པའི་སྡེ་སྣོད་སངས་རྒྱས་ཀྱི་གསུང་རབ་མངོན་པའི་གི་ཆོས་འདི་གིས་ཉོན་མོངས་པ་གཏི་མུག་སྤོང་ནི་གི་གཉེན་པོ་ཟེར། ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གསུམ་འདི་ཉོན་མོངས་པ་ཐམས་ཅད་ཀྱི་རྩ་བ་ཨིན། ད་ཨ་ནི་སྡེ་སྣོད་རིན་པོ་ཆེ་རྣམ་པ་གསུམ་འདི་གིས་ཉོན་མོངས་པ་དེ་ཚུ་སྤོང་ནི་གི་གཉེན་པོ་འབདཝ་ཨིན། ད་ཨ་ནི་མདོ་སྡེ་སྣོད་གསུམ་འདི་ལུ་སངས་རྒྱས་ཀྱི་ལུང་གི་ཆོས་ཟེར། ད་ལུང་གི་ཆོས་འདི་ཁྱེད་ཀྱིས་ཉམས་ལེན་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་འཛིན་བྱེད་པ་སྨྲ་ལྕེ་ཟེར། ལུང་གི་ཆོས་འདི་ཏེ་བཤད་མི་གིས་བཤད། ཉན་མི་གིས་ཉན། འབད་འབདཝ་ད་ཨ་ནི་ཏེ་ཐོས་བསམ་སྒོམ་པའི་སྒོ་ལས་འབད་ཞིནམ་ལས་ལུང་གི་ཆོས་འདི་ཉམས་ལེན་ཨ་ནི་སྦེ་འབད་དགོ་ཟེར། ད་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ལུང་དང་རྟོགས་པ་གཉིས་ཟེར་བ་ཅིན་ཏེ་རྟོགས་པའི་ཆོས་འདི་ག་ཅི་སྨོ་ཟེར་བ་ཅིན་རྟོགས་པའི་ཆོས་འདི་ཕར་མཛུབ་མོ་བཙུགསཔ་ད་རྟོགས་པ་བསླབ་པ་གསུམ་ཟེར། ལྷག་པ་ཚུལ་ཁྲིམས་ཀྱི་བསླབ་པ། ལྷག་པ་ཏིང་ངེ་འཛིན་གྱི་བསླབ་པ། ལྷག་པ་ཤེས་རབ་ཀྱི་བསླབ་པ་ཟེར། ལམ་ལྷག་པའི་བསླབ་པ་གསུམ་ཟེར། ཏེ་རྟོགས་པའི་ཆོས་འདི་ཏེ་སྒྲུབ་པ་བྱས་པ་ཁོ་ནའོ་ཟེར། སྒྲུབ་པ་ཉམས་ལེན་གྱི་སྒོ་ལས་འབད་ཞིནམ་ལས་ལམ་ལྷག་པའི་གི་བསླབ་པ་གསུམ་འདི་སྒྲུབ་པ་ཉམས་ལེན་གྱི་སྒོ་ལས་འབད་ཏེ་དེ་ལས་ཆོས་འདི་དེ་སྦེ་སྒྲུབ་དགོ་ཟེར། དོན་དུ་སངས་རྒྱས་ཀྱི་བདེན་པ་བཞིའི་ནང་ལས་ ཏེ་བདེན་པ་བཞི་པ་ལམ་གྱི་བདེན་པ་ཟེར་མི་འདི་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ལུ་མཛུབ་མོ་བཙུགས་ནི་ཨིན་ད། ཏེ་ཡ་བདེན་པ་བཞི་པ་ལམ་གྱི་བདེན་པ་འདི་ག་ཨིན་མོ་ཟེར་ན་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ཨ་ནི་བདེན་པ་བཞི་པ་ལམ་གྱི་བདེན་པ་འདི་ཨིན་ཟེར། ད་ང་བཅས་ཀྱིས་བདེན་པ་གསུམ་པ་འགོག་པའི་བདེན་པ་ཐར་པ་ཅིག་ཐོབ་དགོ་པས་ག། སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ཉམས་ལེན་འབད་དགོ། བདེན་པ་གཉིས་པ་སྡུག་བསྔལ་གྱི་རྒྱུ་ཀུན་འབྱུང་སྤང་དགོ་པས་ག། སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ཉམས་ལེན་འབད་དགོ། བདེན་པ་དང་པ་སྡུག་བསྔལ་གྱི་བདེན་པ་འདི་ཕར་ཏེ་མེདཔ་ཅིག་བཟོ་དགོ་པས་ག། སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ཉམས་ལེན་འབད་དགོ། ད་ཨ་ནི་འབདཝ་ད་ལུ་ཏེ་བདེན་པ་བཞི་འདི་ང་བཅས་ཀྱིས་ངོ་འཕྲོདཔ་ད་ལུ་ཏེ་བསྟན་པ་དམ་པའི་ཆོས་འདི་གིས་འགྲོ་བ་སེམས་ཅན་ཐམས་ཅད་ལུ་ཕན་ག་དེ་སྦེ་ཐོགསཔ་ཨིན་ན་ཟེར་མི་འདི་ཏེ་ཤེས་ཚུགས་ཟེར་སླབ་མི་འདི་ཨ་ནི་ཨིན་ད། ང་བཅས་ལུ་སྡུག་བསྔལ་འདི་མི་དགོ་པས་ག། སྡུག་བསྔལ་འདི་མ་དགོ་པ་ཅིན་སྡུག་བསྔལ་འདི་ཕར་བཀག་ཞིནམ་ལས་སྡུག་བསྔལ་མེད་པའི་གི་ཐར་པ་འདི་ཞི་བ་འདི་ཐོབ་དགོ་ད། ཏེ་སྡུག་བསྔལ་ག་ཅི་གིས་བཀག་དགོཔ་ཟེར་བ་ཅིན་སྡུག་བསྔལ་གྱི་རྒྱུ་འདི་མེདཔ་བཟོ་དགོ། སྡུག་བསྔལ་གྱི་རྒྱུ་འདི་ཀུན་འབྱུང་ལས་དང་ཉོན་མོངས་པ་འདི་ཨིན་པས། ཀུན་འབྱུང་ལས་དང་ཉོན་མོངས་པ་སྤོང་ནི་གི་གཉེན་པོ་འདི་ལམ་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ཨིན་པས། ད་ཨ་ནི་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་ཕར་མཛུབ་མོ་བཙུགསཔ་ད་ལུང་དང་རྟོགས་པ་གཉིས་ཨིན་པས། ཏེ་ལུང་གི་ཆོས་འདི་འཆད་ཉན་གྱི་སྒོ་ལས་འབད་ཞིནམ་ལས་ཐོས་བསམ་སྒོམ་གསུམ་གྱིས་སྦེ་ཉམས་ལེན་འབད། རྟོགས་པའི་ཆོས་འདི་སྒྲུབ་པའི་སྒོ་ལས་སྦེ་ཉམས་ལེན་འབད་འབད་འབད་འགྱོ་བ་ཅིན་ཏེ་གཉེན་པོ་ཨ་ནི་ལམ་གྱི་བདེན་པ་འདི་ཉམས་སུ་ལེནམ་ད་ལུ་ཏེ་སྤང་བྱ་ཀུན་འབྱུང་ལས་དང་ཉོན་མོངས་པ་འདི་ཕར་སྤང་། ཀུན་འབྱུང་ལས་དང་ཉོན་མོངས་པ་འདི་ཕར་སྤང་པའི་སྒང་ལས་འབྲས་བུ་སྡུག་བསྔལ་འདི་ཕར་ཞི་བའི་གི་ཏེ་འགོག་པ་ཐར་པ་གྱ་ནོམ་པ་ཕུན་སུམ་ཚོགས་པའི་གི་འབྲས་བུ་འདི་ཏེ་དེ་ལས་མངོན་དུ་བྱས་སྦེ་སྦེ་ཨ་ནི་སྦེ་འོངམ་ཨིན་ཟེར། བྱམས་པའི་གཞུང་ཚུ་ནང་ལུ་བདེན་པ་བཞིའི་ཉམས་ལེན་འདི་དཔེའི་སྒོ་ལས་སྦེ་བཤདཔ་ད་ལུ་སྡུག་བསྔལ་ནད་དང་ཅོག་ར་འཐད་ཟེར། ནད་འདི་དང་པ་ར་དྲུང་འཚོ་འདི་གིས་བརྟག་དཔྱད་འབད་ཞིནམ་ལས་ནད་འདི་ངོས་འཛིན་འབད་དགོ། ཨ་ནི་བཟུམ་སྦེ་སྡུག་བསྔལ་ནད་ལྟ་བུ་ཤེས་པར་བྱ་བ་ཟེར། སྡུག་བསྔལ་འདི་ནད་བཟུམ་ཅིག་ཨིན། ཏེ་ནད་འདི་བརྟག་དཔྱད་འབད་ཞིནམ་ལས་དང་པ་ར་ནད་འདི་ངོས་འཛིན་འབད་དགོ་པས། ད་སྡུག་བསྔལ་གྱི་རྒྱུ་འདི་ཀུན་འབྱུང་ལས་དང་ཉོན་མོངས་པ་འདི་སྤང་བར་བྱ་བ་ཟེར་བཤད་དེ་འདུག་པ། ཀུན་འབྱུང་འདི་དཔེ་བཞགཔ་འདྲཝ་ཅིག་འབད་བ་ཅིན་ཨ་ནི་ནད་ཀྱི་རྒྱུ་འདི་ཏེ་ད་ཀུན་འབྱུང་འདི་ཅོག་ར་འཐད་ཟེར། ནད་ཀྱི་རྒྱུ་འདི་རླུང་ཨིན་མས་ག་མཁྲིསཔ་ཨིན་མས་ག་བད་ཀན་ཨིན་མས་ག་ཨ་ནི་ཏེ་ངོས་འཛིན་དོ་ཡོད་དོ་བཟུམ་སྦེ་ཏེ་སྡུག་བསྔལ་གྱི་རྒྱུ་ལས་དང་ཉོན་མོངས་པ་འདི་ད་ཨ་ནི་ནད་ཀྱི་རྒྱུ་བཟུམ་སྦེ་ཏེ་དེ་ལས་ཕར་སྤང་དགོ་ཟེར། ངོས་འཛིན་འབད་ཞིནམ་ལས་སྤང་དགོ་ཟེར། བདེན་པ་གསུམ་པ་འགོག་པའི་བདེན་པ་འདི་འགོག་པ་བདེ་བའི་གནས་བཟུམ་སྦེ་ཐོབ་བྱ་ཨིན་ཟེར། ནད་འདི་ཕར་མེདཔ་བཟོ་བཏངམ་ད་ལུ་ན་ཚ་དང་བྲལ་བའི་གི་ཞི་བདེ་འདི་ཏེ་ཐོབ་བྱ་སྦེ་དོན་དུ་གཉེར་དོ་ཡོད་དོ་བཟུམ་སྦེ་ཏེ་འགོག་པའི་བདེན་པ་འདི་ཐོབ་བྱ་ཨིན་ཟེར། ད་ནད་འདི་ག་ཅི་གིས་མེདཔ་བཟོ་དགོ་ཟེར་བ་ཅིན་ནད་འདི་སྨན་འདི་གིས་མེདཔ་བཟོ་དགོ་པས། ཏེ་ནད་འདི་མེདཔ་བཟོ་ནི་གི་དོན་ལུ་ནད་འདི་དྲག་ནི་གི་དོན་ལུ་སྨན་འདི་བསྟེན་དོ་ཡོད་དོ་བཟུམ་སྦེ་ཏེ་ལམ་གྱི་བདེན་པ་འདི་དཔེ་བཞག་པ་ཅིན་སྨན་དང་འདྲ་བ་ཟེར། ད་ལམ་སྨན་ལྟ་བུ་རྒྱུད་ལ་བསྟེན་པར་བྱ་བ་ཟེར། ཏེ་ང་བཅས་ར་ཏེ་དྲུང་འཚོ་འདི་གིས་དང་པ་ར་ནད་འདི་གི་ན་ཚ་འདི་གི་རྒྱུ་འདི་ངོས་འཛིན་འབད། དེ་ལས་ན་ཚ་འདི་ལུ་ཕན་པའི་གི་སྨན་འདི་བྱིན་ཞིནམ་ལས་ཏེ་ནད་འདི་ནད་ལས་དྲག་སྟེ་སྦེ་ཏེ་བདེ་བ་ལུ་བཀོདཔ་མེན་ན། དཔེ་ཨ་ནི་གི་འགྲོས་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ང་བཅས་སེམས་ཅན་ཐམས་ཅད་འདི་ཚུ་གི་སྡུག་བསྔལ་འདི་དང་ཏེ་སྡུག་བསྔལ་གྱི་རྒྱུ་འདི་ངོས་འཛིན་འབད། ད་སྡུག་བསྔལ་གྱི་རྒྱུ་ལས་དང་ཉོན་མོངས་པ་འདི་ལུ་སྤོང་ནི་གི་གཉེན་པོ་སྦེ་དེ་ལུ་ཕན་པའི་གི་ཏེ་བསྟན་པ་དམ་པའི་ཆོས་འདི་སྨན་དང་འདྲ་བ་འདི་ཏེ་དེ་ལས་བཤད་གནངམ་ཨིན། ད་ཨ་ནི་སེམས་ཅན་རང་རང་སོ་སོ་གིས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ང་བཅས་ར་གི་སྡུག་བསྔལ་གྱི་རྒྱུ་ལས་དང་ཉོན་མོངས་པ་སྤོང་ནི་གི་གཉེན་པོ་བསྟན་པ་དམ་པའི་གི་ཆོས་འདི་ཏེ་བཤད་དེ་གནང་མི་འདི་ང་བཅས་ར་གི་ཏེ་ནདཔ་འདི་གིས་སྨན་དུས་ཚོད་ཁར་ཟ། སྨན་ཏེ་ལག་ལེན་འཐབ་དོ་ཡོད་དོ་བཟུམ་སྦེ་ང་བཅས་ར་གི་ཆོས་འདི་ཏེ་ཉམས་ལེན་འབད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྨན་གྱིས་ནད་སེལ་དོ་ཡོད་དོ་བཟུམ་སྦེ་བསྟན་པ་དམ་པའི་ཆོས་འདི་གིས་ང་བཅས་ར་གི་རྒྱུ་ཀུན་འབྱུང་ལས་དང་ཉོན་མོངས་པ་འདི་ཕར་སྤང་སྟེ་སྦེ་འབྲས་བུ་སྡུག་བསྔལ་ཞི་བའི་གི་ཞི་བདེ་ཐར་པའི་གོ་འཕང་འདི་ཏེ་འཇམ་ཏོང་ཏོ་སྦེ་ཐོབ་སྟེ་སྦེ་འོང་ཚུགས་ཟེར། ད་ཨ་ནི་བདེན་པ་བཞིའི་དོན་འདི་ ང་བཅས་ར་གིས་ཤེས་པ་ཅིན་སྟོན་པ་དམ་པའི་ཆོས་འདི་གིས་སེམས་ཅན་ལུ་ག་དེ་སྦེ་ཕན་མི་ན་དེ་གིས་ཧ་གོ་ཚུགས་པས། ད་སྡུག་བསྔལ་གྱི་བདེན་པ་འདི་ན་ཚ་དང་འདྲ་ཡི། སྡུག་བསྔལ་གྱི་རྒྱུ་ཀུན་འབྱུང་ལས་དང་ཉོན་མོངས་པ་འདི་ནད་གཞི་དང་འདྲ་ཡི། སྟོན་པ་དམ་པའི་གི་ཆོས་ལམ་འདི་སྨན་དང་འདྲ་ཡི། འགོག་པ་ཐར་པའི་གོ་འཕང་འདི་ནད་དྲག་པའི་གི་ཞི་བདེ་ཐོབ་མི་འདི་དང་འདྲ་ཡི་ཟེར། ད་ཨ་ནི་བདེན་པ་བཞི་འདི་དཔེ་བཞིའི་སྒོ་ལས་སྦེ་ཏེ་ང་བཅས་ར་གིས་ཧ་གོ་ཞིན་ན་སངས་རྒྱས་ཀྱི་བསྟན་པ་དམ་པའི་ཆོས་འདི་གིས་ཏེ་སེམས་ཅན་ལུ་ག་དེ་སྦེ་ཕན་མི་ན་ཟེར། ཐ་ན་བདེན་པ་བཞི་བཟུམ་ཅིག་གིས་ར་ཏེ་ང་བཅས་ཀྱིས་ཉམས་ལེན་འབད་ཡར་སོང་པ་ཅིན་ཏེ་སེམས་ཅན་གཞན་ལུ་ག་དེ་སྦེ་ཕན་ནི་མས་གོ། ད་ཨ་ནི་བདེན་པ་བཞི་གི་གནས་ལུགས་ཕྱིན་ཅི་མ་ལོག་པ་ཡང་དག་པ་ཇི་ལྟ་བ་བཞིན་དུ་ཤེས་མི་འདི་ལུ་ཏེ་ཤེས་རབ་ཀྱི་བསླབ་པ་ཟེར། ལྷག་པའི་ཤེས་རབ་ཀྱི་བསླབ་པ་ཟེར། ཏེ་བདེན་པ་བཞིའི་གནས་ལུགས་ཇི་ལྟ་བ་བཞིན་དུ་རྟོགས་ཡར་སོང་པ་ཅིན་ཤེས་རབ་ཀྱི་ཕུང་པོ་ཡོངས་སུ་རྫོགས་ཟེར་སླབ་ཨིན། ད་སྐྱེས་བུ་འབྲིང་གི་ཉམས་ལེན་འདི་ནང་ལུ་ཏེ་ཆོས་ལམ་དུ་འགྲོ་བ་སྐྱེས་བུ་འབྲིང་གི་ཉམས་ལེན་ཟེར་ཏེ་ལྟ་བ་ཏེ་བདག་མེད་ཀྱི་དོན། སྒོམ་པ་འཁོར་བའི་གི་ཉེས་དམིགས། སྤྱོད་པ་ལམ་ལྷག་པའི་བསླབ་པ་གསུམ། ད་ཨ་ནི་སྐྱེས་བུ་འབྲིང་གི་ཉམས་ལེན་འདི་གསུམ་ཏེ་ཉམས་སུ་ལེན་ཏེ་འབད་འབདཝ་ད་ལུ་ལྟ་སྒོམ་སྤྱོད་པ་འདི་གསུམ་གྱི་འབྲས་བུ་ག་ཅི་ཐོབ་ནི་ཡོདཔ་སྨོ་ཟེར་བ་ཅིན་ཏེ་འདིར་བགྲོད་པ་ཉན་རང་གི་བྱང་ཆུབ་ཟེར། འབྲས་བུ་ཉན་རང་གི་བྱང་ཆུབ་ཐོབ་ཨིན་ཟེར། ཏེ་འཇིག་རྟེན་ནང་ལུ་དགྲ་བཅོམ་པའི་འབྲས་བུ་ཟེར་འདུག་གོ་ཤིག། ཨ་ནི་ཏེ་དགྲ་བཅོམ་པའི་འབྲས་བུ་འདི་ད་ཨ་ནཱ་སྐྱེས་བུ་འབྲིང་གི་ལྟ་སྒོམ་སྤྱོད་པ་གསུམ་ཉམས་སུ་ལེན་པ་ལས་བརྟེན་ཏེ་སྦེ་འབྲས་བུ་ཏེ་ཉན་རང་གི་བྱང་ཆུབ་ཏེ་ཉན་ཐོས་དགྲ་བཅོམ་པ་རང་རྒྱལ་དགྲ་བཅོམ་པ་ཟེར་མི་གི་འབྲས་བུ་འདི་ཏེ་ཨ་ནི་ལས་བརྟེན་ཏེ་སྦེ་ཐོབ་འོང་མི། དེ་འབད་ནི་འདི་གིས་སྐྱེས་བུ་འབྲིང་གི་ཐོབ་བྱ་ཡི་འབྲས་བུ་འདི་འབྲས་བུ་ཉན་རང་བྱང་ཆུབ་གཉིས་ཟེར། ཏེ་ཉན་ཐོས་དགྲ་བཅོམ་པ་དང་རང་རྒྱལ་དགྲ་བཅོམ་པའི་གི་ཏེ་འབྲས་བུ་འདི་ད་ཨ་ནཱ་སྐྱེས་བུ་འབྲིང་གི་ལྟ་སྒོམ་སྤྱོད་པ་གསུམ་གྱི་ཉམས་ལེན་དེ་བརྟེན་ཏེ་སྦེ་ཐོབ་ཨིན་ཟེར། ད་ཨ་ནེམ་ཅིག་གིས་སྐྱེས་བུ་འབྲིང་གི་ཏེ་དེ་ལས་ཉམས་ལེན་ཤེས་ཚུགས་སྨོ།